རྒྱལ་ཁ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་གནས་ཚུལ་དོན་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ། གཟའ་མིག་དམར་གྱི་ཚེས་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཐོག་ལས་ཞབས་ཏོག་ལས་རིམ་ཐེངས་གསུམ་པ་འདི་འགོ་བཙུགས་ནི་མས། ད་རེས་ཀྱི་སྐབས་ཁས་བླངས་པ་5000་ལྷགཔ་ཅིག་གིས་ཉིནམ་ལྔའི་རིང་ས་ཁོངས་གོང་འཕེལ་དང་ས་སེར་རྡོ་སེར་གྱི་ལཱ་ཚུ་འབད་ནི་མས། ཧེ་མའི་ཁས་བླངས་ཞབས་ཏོག་གི་ལས་རིམ་ཐེངས་གཉིས་པ་འདི་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་ད་རུང་ར་ཞབས་ཏོག་ལས་རིམ་ཐེངས་གསུམ་པའི་ནང་རྒྱལ་ཁབ་ནང་འཁོད་ལས་ཁས་བླངས་པ་སྟོང་ཕྲག་ལས་བཅད་མི་ཚུ་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ད་རེས་ཀྱི་སྐབས་ལཱ་འདི་ས་ཆ་བཟོ་བཀོད་འབད་ནི་དང་དོན་ཆེ་སྦེ་ར་ལས་འགུལ་གྱི་དོན་ལུ་ནང་འདྲེན་འབད་དེ་ཡོད་མི་སྤུས་ཚད་ཅན་གྱི་རྩྭ་བེར་མིའུ་དང་གརཱསི་ཟེར་མི་བཟུམ་ཚུ་བཏབ་ནིའི་དོན་ལུ་ས་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་ལཱ་འདི་ད་རེས་འདི་འབད་བ་ཅིན་ཏེ་དང་ཅ་གི་བཟུམ་སྦེ་ར་གླིང་དཀར་པཱརཀ་གི་ས་སེར་རྡོ་སེར་རྐྱབ་ནི་ཅིག་དང་དང་ཅ་ས་སེར་རྡོ་སེར་རྐྱབ་བཞག་མི་འདི་ཚུ་ནང་ལུ་ཏེ་ས་ལེགས་ཤོམ་ལུ་ས་དང་བྱེམ་ལུད་འདི་ཚུ་ཏེ་ད་ང་བཅས་ཀྱིས་སླ་ལེགས་ཤོམ་སྦེ་གཟིགས་སྦེ་ཐོབ་ཐང་དང་བསྟུན་ཏེ་སླ་གཟིགས་སྦེ་བླུག་ཞིནམ་ཏེ་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ། རྩྭ་ཡང་སྤུས་ཚད་ལེགས་ཤོམ་ཏེ་ང་བཅས་ཀྱིས་རིན་གོང་མ་འཕར་མ་སྤྲོད་དེ་གི་སྦེ་ནང་འདྲེན་འབད་དེ་བཞག་ཡི་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ད་ནངས་པ་གནངས་ཚེ་ལས་ར་རྩྭ་བཏབ་མི་ལུ་ཡང་སྦྱོང་བརྡར་སོ་སོ་སྦེ་བྱིན་ཏེ་གི་སྦེ་ཏེ་ང་བཅས་ས་གོ་ས་གོ་ནང་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ། ས་གནས་ཁག་ལུ་བེར་མིའུ་དང་ཟེར་མི་རྩྭ་གིས་མ་དོ་བར་རྩྭའི་རིགས་གཞན་མི་དང་མེ་ཏོག་དེ་ལས་ཤིང་གི་རིགས་མ་འདྲཝ་ཚུ་ཡང་བཙུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཁས་བླངས་ཞབས་ཏོག་གི་ལས་རིམ་དང་འབྲེལ་Innovate for GMC ཟེར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་གསར་གཏོད་ཀྱི་ལས་རིམ་དེ་ཡང་སྒོ་འབྱེད་གནང་ཟེར་གསུངས་ཡི། ཏེ་ད་རེས་ཀྱི་དབྱིན་ཟླ་10པའི་གི་དབྱིན་ཚེས་7ལུ་འབད་བ་ཅིན་ཏེ་དྲོ་པ་ན་གཞོན་ཚུ་གི་དོན་ལུ་ལས་རིམ་ཅིག་Innovate for GMC ཟེར་ད་དྲན་ཤེས་ཁྲོམ་གྱི་དོན་ལུ་ལྕོགས་གྲུབ་གནས་སྐབས་མ་འདྲཝ་ཡོད་པ་ཅིན་སྟོན་ས་གི་ས་གོ་ལེགས་ཤོམ་སྦེ་འཛམ་གླིང་ནང་ག་ལུ་ཡང་སེམས་མ་ཤོར་བའི་མི་དང་མངའ་བདག་རིན་པོ་ཆེ་གིས་ལས་རིམ་ཅིག་སྒྲིག་གནང་དོ་ཟེར་ཞུ་ནི་སྦེ་ཨིན། ད་Innovate for GMC ཟེར་མི་འདི། ད་རེས་ཚུན་ཚོད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཡིག་ཚང་ནང་ཁས་བླངས་པ་5000ལྷགཔ་ཅིག་ཐོ་བཀོད་འབད་མི་ཐོན་ཡོདཔ་ད་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ཡང་ཁས་བླངས་ཞབས་ཏོག་ཞུ་མི་ཚུ་འོང་ནི་ཨིནམ་ལས་གྱངས་ཁ་འདི་ཧེ་མའི་ལས་རིམ་ཚུ་ནང་བཟུམ་སྦེ་6000་7ལུ་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཞབས་ཏོག་ཞུ་བར་འོང་མི་ཚུ་ཁོང་རའི་ལག་ཆ་ཚུ་འབག་འོང་དགོཔ་མ་ཚད་གོ་ལ་སྲབ་ཁྲོལ་ཁྲོལ་ཚུ་གྱོན་ནི་དང་དེ་ལས་ཉི་མའི་ལྟོ་དང་ཆུ་ཚུ་ལག་ས་ལུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཞུ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་2024ཅན་མའི་གི་གྲུབ་འབྲས་གུ་གཞི་བཞག་སྟེ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་ངོ་རྐྱང་གི་རྒྱབ་སྐྱོར་དང་བང་མཛོད་ཀྱི་ཐབས་ལམ་ཚུ་སྒྲིག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ཤེས་རིག་བློན་པོ་གིས་ལྷན་ཁག་གི་ཁ་ཐུག་ལས་རྩ་གཞུང་དང་ཁྱད་ཆོས་ཚུ་གནས་སྟངས་དང་བསྟུན་བྱིན་ཐབས་ལུ་གཞི་བཅོལ་ཚུ་འབད་དོ་ཟེར་ཨིན་མས། རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་ནང་ལུ་དབང་པོ་སྐྱོན་ཅན་འབད་མི་ཏེ་ཨ་ལུ་ཚུ་གིས་རྩིས་ཀྱི་ཆོས་ཚན་ནང་ལུ་གྲུབ་འབྲས་ལེགས་ཤོམ་མེདཔ་སྦེ་ཐོན་ནུག། སྤྱིར་བཏང་གི་ལྷབ་སྦྱང་ལས་རིམ་ནང་ལུ་གྲུབ་འབྲས་ཚུ་ཡར་དྲག་སོང་ཡོད་རུང་སློབ་རིམ་གསུམ་པ་དང་དྲུག་པའི་ནང་ལུ་ཡོད་མི་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གིས་རྩིས་ཀྱི་ཆོས་ཚན་ནང་ལུ་སློབ་ཕྲུག་གཞན་ཚུ་བཟུམ་ཅིག་ར་འབད་མ་ཚུགས་པས་ཟེར་ཨིན་མས། The ministry is trying to create a conducive environment for the inclusive learning by adopting ལྷན་ཁག་གིས་འབྲེལ་བཙུགས་སློབ་ཕྲུག་ཚུ་དང་མཐུན་པའི་རྩ་གཞུང་ཚུ་ལག་ལེན་འཐབ་སྟེ་འབྲེལ་བཙུགས་ལྷབ་སྦྱང་གི་དོན་ལུ་འོས་འབབ་ལྡན་པའི་གནས་སྟངས་བཟོ་ནི་གི་རྩིས་རྐྱབ་འདུག། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་ལྷབ་སྦྱང་གི་མཁོ་ཆས་ཚུ་བོད་རིགས་དང་པར་རིས་དེ་ལས་སྒྲ་གཟུངས་དང་ཨང་ཅན་སྦེ་བཟོ་སྟེ་སྒྲིག་གེ་འབད་དོ། ཏེ་བར་འཛུལ་གྱི་ཐབས་ལམ་འདི་ཚུ་གི་དོན་ལུ་ལྷན་ཁག་གིས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ཐོག་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ས་ཡ་100བཞག་སྟེ་ཡོད། For various forms of interventions in the inclusive education in the 13th Five Plan under the Government of India funding. ཕུན་ཚོགས་གླིང་ལུ་ལྟ་བཤལ་གོང་འཕེལ་གཏང་ནི་གི་དོན་ལུ་ཕུན་ཚོགས་གླིང་དྲུང་ཁག་བདག་སྐྱོང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མགྱོགས་པ་ར་ཨ་མོ་ཆུ་ཟམ་གྱི་རྩ་བར་གོང་འཕེལ་གྱི་ལས་རིམ་ཚུ་འགོ་བཙུགས་ནི་ཨིན་མས། ཏེ་ད་རེས་ས་གནས་དེ་ཁར་ལུ་ལྟ་བཤལཔ་མང་སུ་མང་སུ་འོང་དོ་ཡོད་རུང་ཏེ་གསང་སྤྱོད་བཟུམ་མའི་གི་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། ཕུན་ཚོགས་གླིང་ཁྲོམ་ཁ་ལས་བསམ་རྩེ་ཁ་ཐུག་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨ་མོ་ཆུ་ཟམ་འདི་ཡོདཔ་ད་ས་གནས་དེ་ཁར་མཐའ་འཁོར་མཛེས་ཏོག་ཏོ་སྦེ་ཡོདཔ་ལས་ཉིནམ་ཨ་རྟག་ར་རྒྱ་གར་གྱི་ལྟ་བཤལཔ་བརྒྱ་ལས་བཅད་དེ་འོང་དོ་ཡོདཔ་མས། ཏེ་ད་རེས་ནངས་པའི་ཟམ་འདི་གི་རྩ་བ་ལས་སྤྲིན་ཟམ་རྙིངམ་ཅིག་ཡང་ཡོདཔ་ལས་ས་གནས་འདི་ཧེང་སྐལ་ར་མཛེས་ཏོག་ཏོ་སྦེ་མཐོངམ་ཨིན་མས། ཨིན་རུང་ལྟ་བཤལཔ་མང་སུ་མང་སུ་འོང་མི་དང་བསྟུན་དེ་ཁར་གཞི་རྟེན་མཐུན་རྐྱེན་ཚུ་མེད་མི་འདི་ཚ་གྱང་ཅན་ཅིག་སྦེ་ཐོན་ཏེ་འདུག། དེ་འབདཝ་ལས་དཀའ་ངལ་འདི་ཚུ་སེལ་ཐབས་ལུ་དྲུང་ཁག་བདག་སྐྱོང་གིས་འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་ལུང་ཕྱོགས་ཚོང་འབྲེལ་ཡིག་ཚང་དང་ལས་མི་ཡིག་ཚང་དེ་ལས་འགག་སྡེ་ཚུ་དང་མཉམ་འབྲེལ་འབད་དེ་ས་གོ་འདི་ཡར་དྲག་གཏང་ནི་ལཱ་ཚུ་འབད་དོ་ཡོདཔ་ཨིན་མས། ནཱ་ལུ་མགྱོནམ་འདི་མང་སུ་མང་སུ་བྱོན་ནི་ལས་ཏེ་ང་བཅས་ཨ་ནི་གི་མཐུན་རྐྱེན་འདི་ཚུ་ཏེ་དགོ་པས་མནོ་སྟེ་སྦེ་ཏེ་ད་རེས་ང་བཅས་ར་མ་གི་ཏེ་ཕུན་ཚོགས་གླིང་ལུ་བཞུགས་མི་གི་ལུང་ཕྱོགས་ཀྱི་འགོ་དཔོན་འདི་ཚུ་ག་ར་ནཱ་བྱོན། དང་པ་ཅིག་ཨ་ནཱ་གི་ཟམ་འདི་བརྟན་ཧིང་ག་དེ་སྦེ་འདུག་ག་ཚར་གཅིག་བལྟ། དེ་ལས་གཉིས་པ་ཅིག་ཏེ་ནཱ་ལས་ཕར་གྱི་མཐུན་རྐྱེན་འདི་ཚུ་རྒྱ་སྐྱེད་ག་དེ་སྦེ་འབད་ན་ཏེ་ང་བཅས་ད་རེས་གསུང་གྲོས་གནང་སྟེ་སྦེ་ཏེ་ཕྲན་འབྱོར་ར་ཏེ་ང་བཅས་ཀྱིས་ནཱ་ལུ་ཆབ་གསང་ཅིག་མ་ཐུབ་ཐུབ་སྦེ་རྐྱབ། དེ་ལས་ཚོང་བཙོང་ས་ཅིག་བཟོ། དེ་ལས་མར་ཁོང་ར་ནཱ་མར་ལས་མགྱོནམ་མར་ལས་བྱོན་མི་འདི་ཚུ་ཏེ་ཨ་ནཱ་ལུ་ཏེ་ཨ་ཙི་རེ་སྤྲོ་བ་སྟོན་ས་གི་ས་གོ་ཚུ་ཡང་ཏེ་གོང་འཕེལ་གཏང་ནི་གི་དོན་ལུ་ཏེ་གྲ་སྒྲིག་འབད་དོ་ཟེར་ཞུ་དོ་ལགས། ད་ཉིནམ་གཅིག་བ་ཉིནམ་གཅིག་འདི་ནང་ལུ་ཝི་ཟིཊ་འབད་མི་གི་མགྱོནམ་འདི་མར་ལས་བྱོན་མི་གི་མགྱོནམ་འདི་ཌེ་ཝི་ཟི་ཊརསི་དང་ཏེ་ཊུ་རིསཊ་གཉིས་ཆ་ར་ཚང་ཟེར་ཞུ་ནི་ཨ་ནཱ་ལུ་ལགས། ད་འབདཝ་ད་ལུ་ང་བཅས་ར་ཨ་མོ་ཆུ་གི་འདི་གུ་བཀག་ག་ཏེ་ལས་ཐོནམ་ཨིན་ན་འདི་ཚུ་ཡང་ཧ་གོ་དགོ་པས་ལགས། སོ་ཨ་ནི་ཚུ་བཙོང་ད་པ་ང་བཅས་ཁ་ཐུག་ལས་པྲོ་ཌག་སྦེ་བཙོང་དགོ་པས་ལགས། ཨ་མོ་ཆུ་གི་ཐོན་ས་གི་རྐ་འདི་ཡར་སྦེ་འཇམ་མི་ནང་ལས་མེན་སྨོ་ཤིག་ལགས། ཏེ་ད་རེས་ནཱ་ཐོན་ས་འདི་ནཱ་ལས་མར་ཐོན་འགྱོཝ་ད་ལུ་ཨ་ནི་འདི་པྲོ་ཌག་སྦེ་མི་ལུ་པྲོ་མོཊ་འབད་དགོཔ་འདི་ཡང་ཁག་ཆེ་ཟེར། ང་བཅས་བིཛ་ནེསི་ནང་ལུ་ཡུ་ནིཀ་ནེསི་ཅིག་དགོ་པས་ལགས། ས་གནས་འདི་ཁར་ལྟ་བཤལཔ་ཚུ་གཙོ་བོ་ར་སྤྲིན་ཟམ་འདི་བལྟ་བར་འོང་དོ་ཡོདཔ་ལས་འགོ་དཔོན་ཚུ་ཡང་ཟམ་རྙིངམ་འདི་གི་ཐད་ལུ་ཚ་གྱང་ཚུ་ལང་དོ་ཡོདཔ་སྦེ་བཤད་ཅི། ཟམ་འདི་ད་བརྟན་ཧིང་འདི་ང་བཅས་ཀྱིས་ཏེ་ཧ་མི་གོ་ཡ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཡ་ཐིམ་ཕུག་ཡིག་ཚང་ལྟེ་བ་ནང་ལས་ཕར་ཏེ་ང་བཅས་ཀྱིས་ཞུ་ཡིག་ཕུལ་ཏེ་སྦེ་ཏེ་ཨ་ནི་ཟམ་འདི་གི་ད་བརྟན་ཧིང་ཅིག་ག་དེ་སྦེ་ཡོད་ག་ཚར་གཅིག་ཏེ་དབྱེ་ཞིབ་ཅིག་མཛད་དེ་སྦེ་ཏེ་ང་བཅས་བློ་བདེ་ནི་མས་ཟེར། ཏེ་རོགས་ནངས་པ་ཏེ་ཟམ་འདི་བཅོས་མི་འོང་རུང་ཉེན་སྲུང་དང་ལྡན་ཏོག་ཏོ་སྦེ་འགྱོ་ནི་མས་མནོ་སྟེ་སྦེ་ཏེ་ང་བཅས་ཀྱིས་ཞུ་ཡིག་ཕུལ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་འདི་ཟམ་འདི་བརྟན་ཏོག་ཏོ་སྦེ་ཡོད་ག་མེད་ག་བལྟ་ནི་གི་ཏེ་མཁས་མཆོག་དང་མཁས་རིག་འདི་ཏེ་ང་བཅས་ར་གི་ཧ་ད་མེད་ཟེར་བའི་ལོ་རྒྱུས་ཏེ་ལན་གསལ་དེ་སྦེ་ལྷོདཔ་ལས་བརྟེན་ཏེ་ཏེ་ང་བཅས་ག་དེ་སྦེ་འབད་ཐབས་མ་བྱུང་ཟེར་ཞུ་ནི་ལགས། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་ད་རེས་ཟམ་འདི་སྒྲིང་སྒྲིང་སྦེ་ར་ཡོད་ཟེར་ཨིནམ་ད་ཟམ་འདི་གུ་མི་ལེ་ཤ་སྦེ་འཛོམས་མ་བཅུག་ནིའི་དོན་ལུ་སྤོ་ལོ་ཁའི་འགག་སྲུང་ཁར་ཡོད་མི་འགག་སྡེ་གིས་ལྟ་རྟོག་འབད་འོང་ཟེར་ཨིན་མས། ཏེ་ཟམ་གྱི་རྩ་བར་ཚོད་བསྲེ་བཙོང་སའི་ཁྱིམ་ཚུ་ཡང་རྐྱབ་ནི་ཨིནམ་ལས་དེ་ལས་བརྟེན་ལྟ་བཤལཔ་ཚུ་ཚོད་བསྲེ་ཆོབ་ཆོབ་སྦེ་ཐོབ་ཚུགས་ནི་ཨིནམ་མ་ཚད་ས་གནས་ཀྱི་མི་སེར་ཚུ་ལུ་འོང་འབབ་བཟོ་སའི་གོ་སྐབས་ཅིག་ཡང་འོང་ནི་ཨིན་མས། གཞི་རྟེན་མཐུན་རྐྱེན་ཚུ་གིས་མ་དོ་བར་ཆུའི་མཐའ་མར་འགྱོ་སའི་ལམ་ཅིག་ཡང་བསལ་ཞིནམ་ལས་མཐུན་རྐྱེན་ཚུ་བཙུགས་ཏེ་ས་གནས་འདི་རྒྱ་སྐྱེད་གཏང་ནི་ལཱ་འགོ་ཡང་འདུག། དེ་ལས་རྩལ་རྐྱབ་སའི་རྫིང་ཅིག་ཡང་རྐྱབ་ནི་ཨིནམ་མ་ཚད་ཟམ་གྱི་ཁ་ཐུག་མི་ལམ་དང་གདན་ཁྲི་ཚུ་ཡང་རྐྱབ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཝང་ཕུབ་སྤྱི་འོག་ནང་ཨོམ་བཟོ་སྦྱོར་གྱི་འཕྲུལ་ཁང་ཅིག་བཙུགས་ཏེ་ཡོདཔ་ལས་མི་སེར་ཚུ་ཁོང་ར་གི་ནོར་ལས་ཐོན་མི་གི་ཨོམ་ཚུ་འཕྲོ་བརླག་འགྱོ་འོང་མནོ་བའི་གི་ཚ་གྱང་ལང་མི་དགོ་ནི་ཨིན་མས། ཏེ་འཕྲུལ་ཁང་འདི་ལས་བརྟེན་ཏེ་སྦེ་མི་སེར་ཚུ་ཨོམ་བཙོང་ས་གི་ས་གོ་བརྟན་ཏོག་ཏོ་སྦེ་ཡོདཔ་མ་ཚད་འོང་འབབ་ཡང་མ་ཆད་པར་བཟོ་ཚུགས་ནི་ཨིན་མས། ད་རེས་མི་སེར་ཚུ་གིས་ཉིན་ལྟར་བཞིན་དུ་ཨོམ་ལི་ཊར་གང་ལུ་དངུལ་ཀྲམ་35 5སྦེ་ཨོམ་བཟོ་སྦྱོར་འཕྲུལ་ཁང་དེ་ནང་བཙོངམ་ཨིན་མས། ཏེ་ཁྲུས་ཁང་དེ་ཡང་གཡུས་ཁའི་ཨོམ་ཚོགས་པ་ནང་ལས་འཐུས་མི་ལ་ལུ་ཅིག་གིས་ལཱ་འབད་དོ་ཡོདཔ་ད་དེ་ཡང་ཨོམ་ལྕོག་ཞིནམ་ལས་མར་དང་དར་ཚིལ་ཚུ་བཏོནམ་ཨིན་མས། དེ་ལས་ཐོན་སྐྱེད་དེ་ཚུ་བསམ་གྲུབ་ཆོས་གླིང་མགྲོན་ཁང་ནང་བཀྲམམ་ཨིན་མས། ཁྲུས་ཁང་དེ་ལས་བརྟེན་མི་སེར་ཚུ་ཨོམ་བཙོང་མ་ཚུགས་པའི་ཚ་གྱང་མེདཔ་མ་ཚད་ནོར་ཡོད་མི་ཁྱིམ་གུང་པ་ཚུ་གི་འོང་འབབ་ཡར་སེང་འབད་ནི་ལུ་ཡང་ཕན་ཐོགས་ཏེ་འདུག། ཧེ་མ་ང་བཅས་ལུ་དར་ཚིལ་བཙོང་སའི་ས་གོ་ཡང་མེད། ད་རེས་ཁྲུས་ཁང་འདི་ཡོདཔ་ལས་ཨོམ་ཡང་བཅོ་མ་དགོ་པར་ཕྲང་ཕྲང་ས་ནང་ལུ་བཙོངམ་ཨིན། ལི་ཊར་ཤ་མ་150ཨོབ་ཏིར་ནང་ཀ། ཉིནམ་གཅིག་ནང་ང་བཅས་ཀྱིས་ཨོམ་ལི་ཊར་150དེ་རེ་ལེན་དོ། ད་ལྟོ་ཚུན་ཚོད་ཚོང་ལམ་དང་འབྲེལ་བའི་སྟབས་མ་བདེཝ་ག་ནི་ཡང་མ་ཐོན། ཤ་མ་ཧ་ལམ་ཐེར་ཉ་ཐེངས་ད་དེ་ལས་རེ་བ་ཨན་ཤི་ནི། ང་ལུ་སྦ་གཉིས་ཡོད་མི་ལས་ཉིནམ་རེ་ལུ་ཨོམ་ལི་ཊར་ལྔ་དང་བཅུ་ཐམ་གྱི་བར་ན་ཐོནམ་ཨིན། ལཱ་ཁག་སྦེ་ཨོམ་བཅོ་སྟེ་མར་དང་དར་ཚིལ་བཏོན་མ་དགོ་པར་ཕྲང་ཕྲང་ས་ར་ཁྲུས་ཁང་ནང་བཙོང་ཚུགསཔ་ལས་སྟབས་བདེ། ཧེ་མ་ང་བཅས་ཆ་ཁྱབ་མར་དང་དར་ཚིལ་བཙོང་མ་ཚུགས་པར་ལཱ་ཁག་རྐྱབ་ཨིན། ད་རེས་ཨོམ་འདི་ཕྲང་ཕྲང་ས་ཁྲུས་ཁང་ནང་བཙོང་ཞིནམ་ལས་མར་དང་དར་ཚིལ་བཙོང་ནི་གི་ལཱ་ཚུ་སྡེ་ཚན་གྱི་འཐུས་མི་ཚུ་གིས་འབདཝ་ཨིན། ཨོམ་བཟོ་སྦྱོར་ཁྲུས་ཁང་དེ་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་གཅིག་དང་འབུམ་གསུམ་འགྲོ་སོང་བཏང་སྟེ་རྐྱབ་ནུག། དེ་ལས་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་བཞི་གནས་པའི་ཅ་ཆས་ཚུ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རིན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་དང་དར་འཕྱར་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་དོན་འགྲུབ་འབད་ནི་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་ཨ་ལུའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་ཚེས་16གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་གཞན་དར་འཕྱར་ནི་དང་ཞིང་ཁ་ལུ་སོན་བཏབ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་བཀོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། དར་ཚིལ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་ bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། སྡོད་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་སོ་ནམ་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། སོ་ནམ་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྲལ་ལུ་ལྷོདཔ་ད་ཁ་མར་ད་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་སོ་ནམ་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝའི་དབྱངས་སྐྱིད། ཁྱོད་ཕར་ཁ་གི་གོ་ལ་དང་ཆུ་ཕྱེ་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་གྱོན་ཆས་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ ད་ཚད་འཛིན་འདི་ག་དེམ་ཅིག་སྦེ་དྲག་ཤོས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140་དང་ད་མར་འོག་གི་འདི་90་ལས་བརྒལ་སོང་པ་ཅིན་དྲག་ཤོས་སྦེ་བརྩིཝ་ཨིན་ལགས། དེ་མ་པ་དྲག་ཤོས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་དྲག་ཤོས་ཐོབ་ནི་གི་ཉེན་ཁ་འདི་སྦོམ་འགྱོཝ་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་དྲག་ཤོས་ཐོབ་ནི་གི་ཉེན་ཁ་འགྱོཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ལྦུ་གཉན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11་པའི་གི་དབྱིན་ཚེས་14་ལས་ཏེ་དབྱིན་ཟླ་12་པའི་གི་དབྱིན་ཚེས་7་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000་ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000་ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་ལྦུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་ཅིག་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་བཞེསཔ་སྲོལ་ཏེ་གནམ་ལོ་2019་གི་ འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གྱི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱིས་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ལས་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁྱད་ཁོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁྱད་ཁོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་ སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནེ་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་དང་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོངས་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ་ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གིས་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱོཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱིས་ ད་ཚ་ནུས་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲན་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ནད་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་སྤེལ་སྤེལ་ཏེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་དེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགས་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕོག་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགས་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགས་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་འདེད་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགས་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགས་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགས་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་གི་ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་ན་ཟེར་མནོ་ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱིས་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱིས་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱིས་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་གོ་བརྡ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ག་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ད་ཕྱདཔ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་ཇོ་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་ཇོ་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་ག་པ་ལགས་ཇོ་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་ནི་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་སྨོ་ལགས། ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་ཇོ་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁར་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སུ་160་ལས་ཡར་བཏབ་མཐོ་ཤོས་འདི་160་ལས་ཡར་བཏབ་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་བཏབ་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡན་པའི་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012་ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་པའི་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་1761 6217་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རེམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50་ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོར་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20་དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10་པའི་སྤྱི་ཚེས་15་གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝའི་གཡང་སྐྱིད། ཆུ་ཕང་ཁ་གི་གོ་ལ་དང་ཆུ་ཕྱེ་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕང་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞིག་གསོ་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50་ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡན་པའི་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012་ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་པའི་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་10དྲོ་པ་ཆུ་ཚོད་9་ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9་པའི་སྤྱི་ཚེས་27་གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514་གི་ཐོག་ལས་འབྲེལ་བ་འཐབ་གནང་ཟེར་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15་ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10་པའི་སྤྱི་ཚེས་6་ཕྱི་རུ་ཆུ་ཚོད་5་གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་ གཞན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོར་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨོ་གཡང་སྐྱིད། ཆུ་ཕང་ཁ་གི་གོ་ལ་དང་ཆུ་ཕྱེ་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕང་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞིག་གསོ་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཟའ་མིག་དམར་གྱི་ཚེས་ལས་འགོ་བཙུགས་ནི་ཨིན་མི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ཞུ་ནི་གི་ལས་རིམ་ཐེངས་གསུམ་པ་གི་དོན་ལུ་མི་སྟོང་ཕྲག་ལྔ་ལྷགཔ་ཅིག་གིས་ཐོ་བཀོད་འབད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་ངོ་རྐྱང་གི་རྒྱབ་སྐྱོར་དང་བང་མཛོད་ཀྱི་ཐབས་ལམ་ཚུ་སྒྲིག་ནི་གི་དོན་ལུ་ལོ་ངོ་འཆར་གཞི་13པའི་ནང་ལུ་དངུལ་ཀྲམ་ས་ཡ་100བཞག་སྟེ་འབདཝ་ཨིན་མས། ཕུན་ཚོགས་གླིང་ལུ་ལྟ་བཤལ་གོང་འཕེལ་གཏང་ནི་གི་དོན་ལུ་ཨ་མོ་ཆུ་ཟམ་གྱི་རྩ་བར་གོང་འཕེལ་གྱི་ལས་རིམ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཟའ་མིག་དམར་གྱི་ཚེས་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཐོག་ལས་ཞབས་ཏོག་གི་ལས་རིམ་ཐེངས་གསུམ་པ་འདི་འགོ་བཙུགས་ནི་ཨིན་མས། ད་རེས་ཀྱི་སྐབས་ཁས་བླངས་པ་སྟོང་ཕྲག་ལྔ་ལྷགཔ་ཅིག་གིས་ཉིནམ་ལྔའི་རིང་ལུ་ས་ཁོངས་གོང་འཕེལ་དང་ས་སེར་རྡོ་སེར་གྱི་ལཱ་ཚུ་འབད་ནི་ཨིན་མས། ཧེ་མའི་ཁས་བླངས་ཞབས་ཏོག་གི་ལས་རིམ་ཐེངས་གཉིས་པ་འདི་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་ད་རུང་ར་ཞབས་ཏོག་ལས་རིམ་ཐེངས་གསུམ་པའི་ནང་རྒྱལ་ཁབ་ནང་འཁོད་ལས་ཁས་བླངས་པ་སྟོང་ཕྲག་ལས་བཅད་མི་ཚུ་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ད་རེས་ཀྱི་སྐབས་ལཱ་འདི་ས་ཆ་བཟོ་བཀོད་འབད་ནི་དང་དོན་གཅོད་སྦེ་ར་ལས་འགུལ་གྱི་དོན་ལུ་ནང་འདྲེན་འབད་དེ་ཡོད་མི་སྤུས་ཚད་ཅན་གྱི་རྩྭ་བེར་མིའུ་དང་གརཱསི་ཟེར་མི་བཟུམ་ཚུ་བཏབ་ནིའི་དོན་ལུ་ས་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་ལཱ་འདི་ད་རེས་འདི་འབད་བ་ཅིན་ཏེ་དང་ཅ་གི་བཟུམ་སྦེ་ར་གླིང་དཀར་པཱརཀ་གི་ས་སེར་རྡོ་སེར་རྐྱབ་ནི་ཅིག་དང་དང་ཅ་ས་སེར་རྡོ་སེར་རྐྱབ་བཞག་མི་འདི་ཚུ་ནང་ལུ་ཏེ་ས་ལེགས་ཤོམ་ལུ་ས་དང་བྱེམ་ལུད་འདི་ཚུ་ཏེ་ད་ང་བཅས་ཀྱིས་སླ་ལེགས་ཤོམ་སྦེ་གཟིགས་སྦེ་ཐོབ་ཐང་དང་བསྟུན་ཏེ་སླ་གཟིགས་སྦེ་སྦེ་བླུག་ཞིནམ་ཏེ་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ་ཨིན། རྩྭ་ཡང་སྤུས་ཚད་ལེགས་ཤོམ་ཏེ་ང་བཅས་ཀྱིས་རིན་གོང་མ་འཕར་མ་སྤྲོད་དེ་གིས་སྦེ་ནང་འདྲེན་འབད་དེ་བཞག་ཡི་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ད་ནངས་པ་གནངས་ཚེ་ལས་ར་རྩྭ་བཏབ་མི་ལུ་ཡང་སྦྱོང་བརྡར་སོ་སོ་སྦེ་བྱིན་ཏེ་གིས་སྦེ་ད་ང་བཅས་ས་གོ་ས་གོ་ནང་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ། ས་གནས་ཁག་ལུ་བེར་མིའུ་དང་ཟེར་མི་རྩྭ་གིས་མ་དོ་བར་རྩྭའི་རིགས་གཞན་མི་དང་མེ་ཏོག་དེ་ལས་ཤིང་གི་རིགས་མ་འདྲཝ་ཚུ་ཡང་བཙུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཁས་བླངས་ཞབས་ཏོག་གི་ལས་རིམ་དང་འབྲེལ་Innovate for GMC ཟེར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་གསར་གཏོད་ཀྱི་ལས་རིམ་དེ་ཡང་སྒོ་འབྱེད་གནང་ཟེར་གསུངས་ཡི། ཏེ་ད་རེས་ཀྱི་དབྱིན་ཟླ་10པའི་གི་དབྱིན་ཚེས་7ལུ་འབད་བ་ཅིན་ཏེ་དྲོ་པ་ན་གཞོན་ཚུ་གི་དོན་ལུ་ལས་རིམ་ཅིག་Innovate for GMC ཟེར་ད་དྲན་ཤེས་ཁྲོམ་གྱི་དོན་ལུ་ལྕོགས་གྲུབ་གནས་སྐབས་མ་འདྲཝ་ཡོད་པ་ཅིན་སྟོན་ས་གི་ས་གོ་ལེགས་ཤོམ་སྦེ་འཛམ་གླིང་ནང་ག་ལུ་ཡང་སེམས་མ་ཤོར་བའི་མི་དང་མངའ་བདག་རིན་པོ་ཆེ་གིས་ལས་རིམ་ཅིག་སྒྲིག་གནང་དོ་ཟེར་ཞུ་ནི་སྦེ་ཨིན། ད་Innovate for GMC ཟེར་མི་འདི། ད་རེས་ཚུན་ཚོད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཡིག་ཚང་ནང་ཁས་བླངས་པ་སྟོང་ཕྲག་ལྔ་ལྷགཔ་ཅིག་ཐོ་བཀོད་འབད་མི་ཐོན་ཡོདཔ་ད་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ཡང་ཁས་བླངས་ཞབས་ཏོག་ཞུ་མི་ཚུ་འོང་ནི་ཨིནམ་ལས་གྱངས་ཁ་འདི་ཧེ་མའི་ལས་རིམ་ཚུ་ནང་བཟུམ་སྦེ་སྟོང་ཕྲག་དྲུག་དང་བདུན་ལུ་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཞབས་ཏོག་ཞུ་བར་འོང་མི་ཚུ་ཁོང་རའི་ལག་ཆ་ཚུ་འབག་འོང་དགོཔ་མ་ཚད་གོ་ལ་སྲབ་ཁྲུ་ཁྲུ་ཚུ་གྱོན་ནི་དང་དེ་ལས་ཉི་མའི་ལྟོ་དང་ཆུ་ཚུ་ལག་ས་ལུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཞུ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཏེ་ཧེ་མའི་ལོ་དག་པ་ཅིག་གི་ནང་སྨྱོ་རྫས་དང་འབྲེལ་བའི་གི་གནད་དོན་ནང་ལུ་མི་སྟོང་ཕྲག་ལས་བཅད་དེ་བཟུང་དོ་ཡོད་རུང་རྒྱལ་གཞུང་འབྲུག་གི་དགའ་བདེ་གཞུང་འབྲེལ་གྱི་མི་སྡེ་དག་གི་ཕེསི་བུཀ་ནང་ལུ་ཁྲིམས་འགལ་འབད་མི་དག་པ་ཅིག་རྐྱངམ་ཅིག་པར་ཚུ་བཙུགས་ཡོདཔ་ཨིན་མས། དེ་སྦེ་འབད་དགོ་མི་དེ་ཡང་ངོ་སྟོན་ཞིནམ་ལས་ངོ་ཚ་བཅུག་ནི་གི་དོན་ལུ་ཨིན་རུང་མི་ལ་ལུ་གིས་ཏེ་དེ་ལུ་མི་ཚུ་གི་ཧོངས་ལས་རྣམ་རྟོག་སྐྱེ་ནི་དང་གདམ་ཁ་དང་བསྟུན་འབདཝ་ལས་ཏེ་དྲང་བདེན་མིན་འདུག་ཟེར་ཨིནམ་ད་ལ་ལུ་གིས་འབད་བ་ཅིན་མི་མང་ཉེན་སྲུང་གི་དོན་ལུ་ཕན་ཐོགས་པས་ཟེར་བསམ་འཆར་འདྲཝ་མ་འདྲཝ་སྦེ་བཤད་མི་ཐོན་ཡོདཔ་ཨིན། ནང་སྲིད་བློན་པོ་གིས་ཏེ་དེ་སྦེ་མི་དག་པ་རེ་གི་པར་ཚུ་བཙུགས་མི་དེ་ཡང་སྨྱོ་རྫས་དང་འབྲེལ་བའི་གི་ལཱ་ངན་འབད་མི་ཚུ་བཀག་ནི་དང་མི་མང་ལུ་གོ་བརྡ་སྤེལ་ནི་ཏེ་དེ་ལས་མི་སྡེ་ཉེན་སྲུང་གི་དོན་ལུ་ཨིན་ཟེར་གསུངས་ཡི། ན་ཧིང་ལོ་གཅིག་ནང་ར་རྒྱལ་ཁབ་ནང་འཁོད་ལུ་སྨྱོ་རྫས་དང་འབྲེལ་བའི་ལཱ་ངན་འབད་མི་མི་3300ལྷགཔ་ཅིག་བཟུང་ཡོདཔ་ཨིན་རུང་ཡོངས་འབྲེལ་ནང་པར་དགུ་ལས་བརྒལ་མ་བཙུགསཔ་ཨིན་མས། དེ་ལས་དུས་ཅི་སྤྱི་ཟླ་དང་པ་ལས་དགུ་པ་ཚུན་ཚོད་མི་2400ལྷགཔ་ཅིག་བཟུང་ས་ལས་པར་གཉིས་རྐྱངམ་ཅིག་བཙུགས་ནུག། ནང་སྲིད་བློན་པོ་གིས་དེ་སྦེ་པར་ཚུ་ཡང་སྨྱོ་རྫས་དང་འབྲེལ་བའི་ལཱ་ངན་སྦོམ་འབད་མི་དང་སྨྱོ་རྫས་ལེ་ཤ་སྦེ་བཟུང་པའི་སྐབས་ལུ་རྐྱངམ་ཅིག་བཙུགས་དོ་ཟེར་ཨིན་མས། Naming and shaming ཟེར་ཨིན་པས། ད་ཨ་ནཱ་ལུ་ཏེ་ཁེ་ཕན་འདི་ག་ཅི་འདུག་ག་ཟེར་བ་ཅིན་དང་པ་ར་ཨ་ནི་མི་ངོམ་བྱ་ངན་འབད་མི་གི་པར་འདི་ང་བཅས་ཀྱི་ཕེསི་བུཀ་གི་པེཇ་ནང་ལུ་བཙུགས་སྦེ་འབདཝ་ད་ལུ་དང་པ་ར་ཏེ་ཨ་ནི་མི་ངོམ་ཁོ་ར་ལུ་ཏེ་ངོ་ཚ་ནི་དེ་ལས་ཁོ་གི་ཕམ་སྤུན་ཆ་ག་ར་འབད་དེ་འབད་རུང་ད་ཨ་ནི་ངོ་ཚ་སྟེ་འགྱོཝ་ལས་བརྟེན་ཏེ་སྦེ་ཏེ་ཤུལ་ལས་མི་འབད་ནི་གི་ཏེ་གོ་སྐབས་ཅིག་འདུག་ཟེར་ཞུ་ནི་ཨིན་ལགས། ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ར་གི་གོ་བ་བརྡ་སྤྲོད་མི་སྡེ་ནང་ལུ་ཕར་ལུ་གཡུས་སྒོ་ནང་ལུ་ཕར་ལུ་ཨ་ནི་མི་ངོམ་འདི་འབད་བ་ཅིན་བྱ་ངན་འབད་མི་འདི་ཨིན་ཟེར་འགྲེམས་སྟོན་གནང་ཟེར་ཨ་ནི་གི་བཀྲ་མ་ཤིསཔ་འབད་མི་ཅིག་ཨིན་ཟེར་ཤེས་ནི་གི་དོན་ལུ་ཏེ་གོ་བ་བརྡ་སྤྲོད་གནས་ཚུལ་བཟུམ་ཅིག་སྦེ་ཨིན་ཟེར་ཞུ་ནི་ཨིན་ལགས། བློན་པོ་གིས་དེ་སྦེ་པར་ཚུ་བཙུགས་ཏེ་ངོ་ཚ་བཅུག་མི་འདི་ཁྲིམས་འགལ་བཀག་ནིའི་དོན་ལུ་ཐབས་ཤེས་ལེ་ཤ་བཏོན་དོ་ཡོད་མི་ཚུ་གི་གྲས་ལས་གཅིག་ཨིན་ཟེར་གསུངས་ཡི། ད་རུང་བློན་པོ་གིས་ཁྲིམས་འགལ་བཀག་ནིའི་དོན་ལུ་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་གིས་སྤྱི་ལོ་2024ལས་དུས་ཅི་སྤྱི་ཟླ་དགུ་པའི་བར་ན་སྨྱོ་རྫས་དང་འབྲེལ་བའི་ལཱ་ངན་ཡང་མར་ཕབ་ཚུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་2024ཅན་མའི་གི་གྲུབ་འབྲས་གུ་གཞི་བཞག་སྟེ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་ངོ་རྐྱང་གི་རྒྱབ་སྐྱོར་དང་བང་མཛོད་ཀྱི་ཐབས་ལམ་ཚུ་སྒྲིག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ཤེས་རིག་བློན་པོ་གིས་ལྷན་ཁག་གི་ཁ་ཐུག་ལས་རྩ་གཞུང་དང་མཁོ་ཆས་ཚུ་གནས་སྟངས་དང་བསྟུན་ཏེ་བྱིན་ཐབས་ལུ་གཞི་བསྒྱུར་ཚུ་འབད་དོ་ཟེར་ཨིན་མས། རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་ནང་ཏེ་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་གི་རྩིས་ཀྱི་ཆོས་ཚན་ནང་ལུ་གྲུབ་འབྲས་ལེགས་ཤོམ་མེདཔ་སྦེ་ཐོན་ནུག། སྤྱིར་བཏང་གི་ལྷབ་སྦྱང་ལས་རིམ་ནང་ལུ་གྲུབ་འབྲས་ཚུ་ཡར་དྲག་སོང་ཡོད་རུང་སློབ་རིམ་གསུམ་པ་དང་དྲུག་པ་ནང་ཡོད་མི་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་རྩིས་ཀྱི་ཆོས་ཚན་ནང་ལུ་སློབ་ཕྲུག་གཞན་ཚུ་བཟུམ་ཅིག་ར་འབད་མ་ཚུགས་པས་ཟེར་ཨིན་མས། The ministry is trying to create a conducive environment for the inclusive learning by adopting ལྷན་ཁག་གིས་འགྲེལ་བཙུགས་སློབ་ཕྲུག་ཚུ་དང་མཐུན་པའི་རྩ་གཞུང་ཚུ་ལག་ལེན་འཐབ་སྟེ་འགྲེལ་བཙུགས་ལྷབ་སྦྱང་གི་དོན་ལུ་འོས་འབབ་ལྡན་པའི་གནས་སྟངས་བཟོ་ནི་གི་རྩིས་རྐྱབ་འདུག། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་ལྷབ་སྦྱང་གི་མཁོ་ཆས་ཚུ་བོད་རིགས་དང་པར་རིས་དེ་ལས་སྒྲ་གཟུངས་དང་ཨང་ཅན་སྦེ་བཟོ་སྟེ་སྒྲིག་གེ་འབད་དོ། ཏེ་བར་འཛུལ་གྱི་ཐབས་ལམ་འདི་ཚུ་གི་དོན་ལུ་ལྷན་ཁག་གིས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ཐོག་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ས་ཡ་100བཞག་སྟེ་ཡོད། For various forms of interventions in the inclusive education in the 13th Five Plan under the Government of India funding. ཡོངས་འབྲེལ་ནང་སྦེ་གཡོ་འཕྲུལ་དང་འཇིགས་སྐུལ་རྐྱབ་མི་ཚུ་ཡོད་པའི་སྐོར་ལས་གོ་བ་བརྡ་སྤྲོད་ཚུ་འབདཝ་འབད་ས་ར་ཡོད་རུང་མི་ཚུ་འཇིགས་སྐུལ་ནང་ལུ་ཚུད་དོ་ཡོདཔ་ཨིན་མས། གནད་དོན་འདི་གྲོང་གསེབ་ས་གནས་ཚུ་ནང་ལུ་ཁྱབ་ཆེ་སུ་སྦེ་ཡོདཔ་ད་ཏེ་དེ་ཡང་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཨང་ཅན་དང་འབྲེལ་བའི་གི་ཤེས་ཡོན་དེ་ཅིག་ར་མེད་མི་ཚུ་ལུ་བྱུངམ་ཨིན་མས། དེ་བཟུམ་མའི་གི་གཡོ་སྒྱུ་དང་མགུ་སྐོར་གྱི་བྱ་ངན་ཚུ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་མི་དང་འབྲེལ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་ཏེ་ཤར་ཕྱོགས་ཁ་ཐུག་ལུ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་མཐོ་རིམ་སློབ་གྲྭ་དེ་ནང་ལས་སྡེ་ཚན་ཅིག་གིས་མོང་སྒར་སྔ་སང་ལུ་སོང་ཞིནམ་ལས་མི་སེར་ཚུ་ལུ་ཡོངས་འབྲེལ་གྱི་ཉེན་སྲུང་གི་སྐོར་ལས་གོ་བརྡ་སྤེལ་ནུག། གོ་བརྡ་ལས་རིམ་འདི་ལེགས་ཤོམ་སྦེ་བརྡ་སྤྲོད་འབད་ཚུགས་ནིའི་དོན་ལུ་སྡེ་ཚན་འདི་གིས་ས་གནས་ཀྱི་ཁ་སྐད་ནང་སྦེ་གོ་བ་བཤད་དེ་བྱིན་ནུག། ཏེ་མི་སེར་ཚུ་ལུ་མི་སྡེ་བརྡ་བརྒྱུད་དང་འབད་བཏུབ་དང་མ་བཏུབ་ཚུ་གི་སྐོར་ལས་དང་མི་ངོ་མ་ཤེས་མི་ཚུ་ལས་འཇིགས་འཕྲིན་འོང་པའི་སྐབས་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་ཚུ་བཤད་དེ་བྱིན་ཡོདཔ་ཨིན་མས། དང་ཞག་ཁམས་ཅིག་ཁར་སྔ་ཚང་རྒེད་འོག་ལས་བཟའ་ཚང་གཅིག་གིས་དངུལ་ཀྲམ་འབུམ་3དེ་ཅིག་འཇིགས་སྐུལ་རྐྱབ་མི་ཚུ་ལུ་ཤོར་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་མོང་སྒར་ལུ་དེ་བཟུམ་མའི་བྱ་ངན་ཁག་གཉིས་འབྲེལ་བ་ཡོད་པའི་ཡིག་ཚང་ཚུ་ལུ་སྙན་ཞུ་འབད་མི་ཐོན་ནུག། ཁོང་ཚུ་གིས་ཀོལ་ལྷོདཔ་ད་ལུ་ཀོལ་ལྷོདཔ་ད་ལུ་དེ་ལས་ཨ་ནི་ཁོང་ཚུ་གིས་ང་བཅས་ཀྱི་བེངཀ་གི་ཨེ་ཀའུནཊ་འདི་ཨཔ་ཌེཊ་འབད་ནི་གི་རེ་ནུག་ཟེར་སླབ་སྟེ་ད་དེ་ལས་ཨཔ་ཌེཊ་འབད་ནི་དོན་ལུ་སི་ཨའི་ཌི་གི་ནམ་བར་དང་ཕོན་ནམ་བར་ཨ་ཙི་ལོག་སྟེ་བསྐྱལ་གནང་ཟེར་སླབ་སྟེ་ད་དེ་འབདཝ་ད་ང་བཅས་ཀྱིས་མ་བསྐྱལ། ཨ་ནི་འདི་ཌའི་རེཀཊ་ལྷོདཔ་ཅིག་ཨ་ནི་སླབ་ཅིག་བོལོཀ་རྐྱབ་ཤེས་ཞུ་ནི། ད་ལྟོ་གི་ཐད་ཁར་འབད་བ་ཅིན་འདི་པོ་ལིསི་ལུ་ཀོལ་བཏང་དགོ་པས་ཟེར་ཧ་གོ་ཡི་དང་། ས་ཆ་ཤུ་ངོར་རྫོང་ཁག་ག་བྱུང་མ་ད་ཉ་ད་ང་ཚང་གི་འོག་གི་ལས། ང་བཅས་ཀྱི་ཡུལ་མི་ཅིག་འཇིགས་སྐུལ་ནང་ཚུད་ཡོད་པའི་སྐོར་ལས་ལོ་རྒྱུས་འདི་མགྱོགས་པ་ར་དར་ཁྱབ་ཡར་སོ་ཡི། ཏེ་འཇིགས་སྐུལ་ནང་ཚུད་མི་འདི་ངེ་གི་མི་ཕོ་བཟའ་ཚང་དེ་གིས་དངུལ་ཀྲམ་འབུམ་2་དང་80,000་དེ་ཅིག་ཤོར་སོ་ནུག། ཏེ་ད་རེས་འཛོམས་འདུ་ནང་གྲལ་ཁར་གཏོགས་ཞིནམ་ལས་དེ་བཟུམ་མའི་ཉེན་ཁ་ཚུ་གི་སྐོར་ལས་ཧ་གོ་ཡི། ཏེ་རང་གི་ཕོན་གི་པཱས་ཝརཌ་བཅོས་པའི་ག་དང་། མ་གཞི་རུང་སྨོ་ལགས་འབྲེལ་ཡོད་ཀྱི་ཏེ་ཡིག་ཚང་འདི་ཚུ་གི་ཧོངས་ལས་ད་ཨ་ནི་གཡོ་ཁྲེལ་འདི་ཚུ་གི་ནང་ལས་འཛེམ་དགོ་ཟེར་བའི་གནས་ཚུལ་འདི་སྤེལ་དང་སྤེལ་བཞིན་དུ་ར་འདུག། ཏེ་ཨིན་རུང་ར་འཕྲལ་འཕྲལ་ང་བཅས་ར་སྨོ་ལགས་ཨ་ནི་བཟུམ་སྦེ་སེམས་བག་ཡངས་གུ་དབང་དུ་ཐལ་ཏེ་གི་སྦེ་བྱ་ཐབས་མ་བདེཝ་འདི་ཏེ་ཐོན་ནུག་ཟེར་བའི་གི་ཐད་ཀར་འདི་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་འདི་མ་ཧེ། ཨིན་རུང་ར་དངུལ་ཁང་གི་ཧོངས་ལས་ཏེ་ང་བཅས་ལུ་ཨ་ནི་སྦེ་གནས་ཚུལ་འདི་ཁོང་གིས་དེ་སྦེ་བཤད་དེ་ཟེར་ཞུ་ནི་ཨིན་ལགས། གནད་དོན་འདི་གུ་ལྷོདཔ་ད་འདི་ད་སྨོ་ལགས་ང་བཅས་ཀྱི་ད་རྒེད་འོག་བདག་སྐྱོང་གི་ཧོངས་ལས་ད་ཐད་ཀར་ཁོང་ལུ་རྒྱབ་སྐྱོར་འབད་གེ་ཟེར་འདི་ང་བཅས་ཀྱིས་འབད་མ་ཚུགས་པའི་གི་ཨིན་པས་ལགས། ཁྲིག་ཁྲིག་ར་འབད་དགོ་པས་ལགས། ཨ་ནི་བཟུམ་འདི་ཏེ་ང་བཅས་མི་སེར་ཚུ་གིས་འདི་མང་ཤོས་ར་མི་ཤེས་པས་ལགས། ཏེ་རོགས་ཀྱིས་ཏི་རུ་བཅུག་བྱིན་གེ་ཟེར་ཁྱོད་ལོ་ཊ་རི་ཐོབ་ནུག་ཟེར་ཨ་ནི་ཕར་ལས་ཨ་ནི་སླབ་པ་ཅིན་སེམས་དགའ་སྦེ་འདི་ཁྲིག་ར་ཨ་ནི་བྱིན་བཞག་མས་པ་ལགས། ཏེ་ད་རེས་འབདཝ་ད་འདི་མི་མང་ཤོས་ཀྱིས་ར་ཧ་གོ་ཡི་ཟེར་ཞུ་ནི་ལགས། མཐོ་རིམ་སློབ་གྲྭའི་ངོ་ཚབ་ཚུ་ཡང་སྡེ་ཚན་སྦེ་བཟོ་ཞིནམ་ལས་ཤར་ཕྱོགས་རྫོང་ཁག་དྲུག་ནང་སོང་ཡོདཔ་ད་ཁོང་ཆ་ཁྱབ་ཀྱིས་སློབ་གྲྭ་དང་ཆོས་སྡེ་དེ་ལས་རྒེད་འོག་ཚུ་ནང་གོ་བརྡ་སྤེལ་ནུག། མི་ཚུ་ལུ་ཨང་ཅན་དང་འབྲེལ་བའི་ཉེན་སྲུང་གི་ཐབས་ལམ་ཚུ་ཡང་བཤད་དེ་བྱིན་ཡོདཔ་ཨིན་མས། ལས་རིམ་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་དང་BTCERT ཟེར་མི་ལས་སྡེ་དེ་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་ལུ་མ་དངུལ་རྒྱབ་སྐྱོར་འདི་Asia Pacific Network Information Centre དང་Information Society Innovation Fund Asia ཟེར་མི་ལས་སྡེ་ཚུ་གིས་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ལུ་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཕུན་ཚོགས་གླིང་དྲུང་ཁག་བདག་སྐྱོང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མགྱོགས་པ་ར་ཨ་མོ་ཆུ་ཟམ་གྱི་རྩ་བར་གོང་འཕེལ་གྱི་ལས་རིམ་ཚུ་འགོ་བཙུགས་ནི་ཨིན་མས། ད་རེས་ས་གནས་དེ་ཁར་ལུ་ལྟ་བཤལཔ་མང་སུ་མང་སུ་འོང་དོ་ཡོད་རུང་ཏེ་གསང་སྤྱོད་བཟུམ་མའི་གི་འཇིག་རྟེན་མཐུན་རྐྱེན་ཚུ་མེདཔ་ཨིན་མས། ཕུན་ཚོགས་གླིང་ཁྲོམ་ཁ་ལས་བསམ་རྩེ་ཁ་ཐུག་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨ་མོ་ཆུ་ཟམ་འདི་ཡོདཔ་ད་ས་གནས་དེ་ཁར་མཐའ་འཁོར་མཛེས་ཏོག་ཏོ་སྦེ་ཡོདཔ་ལས་ཉིནམ་ཨ་རྟག་ར་རྒྱ་གར་གྱི་ལྟ་བཤལཔ་བརྒྱ་ལས་བཅད་དེ་འོང་དོ་ཡོདཔ་མས། ཏེ་ད་རེས་ནངས་པའི་ཟམ་འདི་གི་རྩ་བ་ལས་སྤྲིན་ཟམ་རྙིངམ་ཅིག་ཡང་ཡོདཔ་ལས་ས་གནས་འདི་ཧེང་སྐལ་ར་མཛེས་ཏོག་ཏོ་སྦེ་མཐོངམ་ཨིན་མས། ཨིན་རུང་ལྟ་བཤལཔ་མང་སུ་མང་སུ་འོང་མི་དང་བསྟུན་དེ་ཁར་གཞི་རྟེན་མཐུན་རྐྱེན་ཚུ་མེད་མི་འདི་ཚ་གྱང་ཅན་ཅིག་སྦེ་ཐོན་ཏེ་འདུག། དེ་འབདཝ་ལས་དཀའ་ངལ་འདི་ཚུ་སེལ་ཐབས་ལུ་དྲུང་ཁག་བདག་སྐྱོང་གིས་འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་ལུང་ཕྱོགས་ཚོང་འབྲེལ་ཡིག་ཚང་དང་ལས་མི་ཡིག་ཚང་དེ་ལས་འགག་སྡེ་ཚུ་དང་མཉམ་འབྲེལ་འབད་དེ་ས་གོ་འདི་ཡར་དྲག་གཏང་ནི་ལཱ་ཚུ་འབད་དོ་ཡོདཔ་ཨིན་མས། ནཱ་ལུ་མགྱོནམ་འདི་མང་སུ་མང་སུ་བྱོན་ནི་ལས་ཏེ་ང་བཅས་ཨ་ནི་གི་མཐུན་རྐྱེན་འདི་ཚུ་ཏེ་དགོ་པས་མནོ་སྟེ་སྦེ་ཏེ་ད་རེས་ང་བཅས་ར་མ་གི་ཏེ་ཕུན་ཚོགས་གླིང་ལུ་བཞུགས་མི་གི་ལུང་ཕྱོགས་ཀྱི་འགོ་དཔོན་འདི་ཚུ་ག་ར་ནཱ་བྱོན། དང་པ་ཅིག་ཨ་ནཱ་གི་ཟམ་འདི་བརྟན་ཧིང་ག་དེ་སྦེ་འདུག་ག་ཚར་གཅིག་བལྟ། དེ་ལས་གཉིས་པ་ཅིག་ཏེ་ནཱ་ལས་ཕར་གྱི་མཐུན་རྐྱེན་འདི་ཚུ་རྒྱ་སྐྱེད་ག་དེ་སྦེ་འབད་ན་ཏེ་ང་བཅས་ད་རེས་གསུང་གྲོས་གནང་སྟེ་སྦེ་ཏེ་ཕྲན་འགྱོ་ར་ཏེ་ང་བཅས་ཀྱིས་ནཱ་ལུ་ཆབ་གསང་ཅིག་མ་ཐུབ་ཐུབ་སྦེ་རྐྱབ། དེ་ལས་ཚོང་བཙོང་ས་ཅིག་བཟོ། དེ་ལས་མར་ཁོང་ར་ནཱ་མར་ལས་མགྱོནམ་མར་ལས་བྱོན་མི་འདི་ཚུ་ཏེ་ཨ་ནཱ་ལུ་ཏེ་ཨ་ཙི་རེ་སྤྲོ་བ་སྟོན་ས་གི་ས་གོ་ཚུ་ཡང་ཏེ་གོང་འཕེལ་གཏང་ནི་གི་དོན་ལུ་ཏེ་གྲ་སྒྲིག་འབད་དོ་ཟེར་ཞུ་དོ་ལགས། ད་ཉིནམ་གཅིག་བ་ཉིནམ་གཅིག་འདི་ནང་ལུ་ཝི་ཟིཊ་འབད་མི་གི་མགྱོནམ་འདི་མར་ལས་བྱོན་མི་གི་མགྱོནམ་འདི་ཌེ་ཝི་ཟི་ཊརསི་དང་ཏེ་ཊུ་རིསཊ་གཉིས་ཆ་ར་ཚང་ཟེར་ཞུ་ནི་ཨ་ནཱ་ལུ་ལགས། ད་འབདཝ་ད་ལུ་ང་བཅས་ར་ཨ་མོ་ཆུ་གི་འདི་གུ་བཀག་ག་ཏེ་ལས་ཐོནམ་ཨིན་ན་འདི་ཚུ་ཡང་ཧ་གོ་དགོ་པས་ལགས། སོ་ཨ་ནི་ཚུ་བཙོང་ད་པ་ང་བཅས་ཁ་ཐུག་ལས་པོ་རོ་ཌག་སྦེ་བཙོང་དགོ་པས་ལགས། ཨ་མོ་ཆུ་གི་ཐོན་ས་གི་བཀག་འདི་ཡར་སྦེ་བྱང་མི་ནང་ལས་མེན་སྨོ་ཤིག་ལགས། ཏེ་ད་རེས་ནཱ་ཐོན་ས་འདི་ནཱ་ལས་མར་ཐོན་འགྱོཝ་ད་ལུ་ཨ་ནི་འདི་པོ་རོ་ཌག་སྦེ་མི་ལུ་པོ་རོ་མོཊ་འབད་དགོཔ་འདི་ཡང་ཁག་ཆེ་ཟེར། ང་བཅས་བིཛ་ནེསི་ནང་ལུ་ཡུ་ནིཀ་ནེསི་ཅིག་དགོ་པས་ལགས། ས་གནས་དེ་ཁར་ལྟ་བཤལཔ་ཚུ་གཙོ་བོ་ར་སྤྲིན་ཟམ་འདི་བལྟ་བར་འོང་དོ་ཡོདཔ་ལས་འགོ་དཔོན་ཚུ་ཡང་ཟམ་རྙིངམ་དེ་གི་ཐད་ལུ་ཚ་གྱང་ཚུ་ལང་དོ་ཡོདཔ་སྦེ་བཤད་ཅི། ཟམ་འདི་ད་བརྟན་ཧིང་འདི་ང་བཅས་ཀྱིས་ཏེ་ཧ་མི་གོ་ཡ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཡར་ཐིམ་ཕུག་ཡིག་ཚང་ལྟེ་བ་ནང་ལས་ཕར་ཏེ་ང་བཅས་ཀྱིས་ཞུ་ཡིག་ཕུལ་ཏེ་སྦེ་ཏེ་ཨ་ནི་ཟམ་འདི་གི་ད་བརྟན་ཧིང་ཅིག་ག་དེ་སྦེ་ཡོད་ག་ཚར་གཅིག་ཏེ་དབྱེ་ཞིབ་ཅིག་མཛད་དེ་སྦེ་ཏེ་ང་བཅས་བློ་བདེ་ནི་མས་ཟེར། ཏེ་རོགས་ནངས་པ་ཏེ་ཟམ་འདི་བཅོས་མི་འོང་རུང་ཉེན་སྲུང་དང་ལྡན་ཏོག་ཏོ་སྦེ་འགྱོ་ནི་མས་མནོ་སྟེ་སྦེ་ཏེ་ང་བཅས་ཀྱིས་ཞུ་ཡིག་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་འདི་ཟམ་འདི་བརྟན་ཏོག་ཏོ་སྦེ་ཡོད་ག་མེད་ག་བལྟ་ནི་གི་ཏེ་མཁས་མཆོག་དང་མཁས་རིག་འདི་ཏེ་ང་བཅས་ར་རྒྱལ་ཁབ་དང་མི་སེར་བའི་ལོ་རྒྱུས་ཏེ་ལན་གསལ་དེ་སྦེ་ལྷོདཔ་ལས་བརྟེན་ཏེ་ཏེ་ང་བཅས་ག་དེ་སྦེ་འབད་ཐབས་མ་བྱུང་ཟེར་ཞུ་ནི་ལགས། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་ད་རེས་ཟམ་འདི་སྒྲིང་སྒྲིང་སྦེ་ར་ཡོད་ཟེར་ཨིནམ་ད་ཟམ་འདི་གུ་མི་ལེ་ཤ་སྦེ་འཛོམས་མ་བཅུག་ནིའི་དོན་ལུ་སྦོ་ལོགས་ཁར་འགེགས་སྲུང་ཁར་ཡོད་མི་འགག་སྡེ་གིས་ལྟ་རྟོག་འབད་འོང་ཟེར་ཨིན་མས། ཏེ་ཟམ་གྱི་རྩ་བར་ཚོད་བསྲེ་བཙོང་སའི་ཁྱིམ་ཚུ་ཡང་རྐྱབ་ནི་ཨིནམ་ལས་དེ་ལས་བརྟེན་ལྟ་བཤལཔ་ཚུ་ཚོད་བསྲེ་ཆོབ་ཆོབ་སྦེ་ཐོབ་ཚུགས་ནི་ཨིནམ་མ་ཚད་ས་གནས་ཀྱི་མི་སེར་ཚུ་ལུ་འོང་འབབ་བཟོ་སའི་གོ་སྐབས་ཅིག་ཡང་འོང་ནི་ཨིན་མས། གཞི་རྟེན་མཐུན་རྐྱེན་ཚུ་གིས་མ་དོ་བར་ཆུའི་མཐའ་མར་འགྱོ་སའི་ལམ་ཅིག་ཡང་བསལ་ཞིནམ་ལས་མཐུན་རྐྱེན་ཚུ་བཙུགས་ཏེ་ས་གནས་འདི་རྒྱ་སྐྱེད་གཏང་ནི་ལཱ་འགོ་ཡང་འདུག། དེ་ལས་རྩལ་རྐྱབ་སའི་རྫིང་ཅིག་ཡང་རྐྱབ་ནི་ཨིནམ་མ་ཚད་ཟམ་གྱི་ཁ་ཐུག་མི་ལམ་དང་གདན་ཁྲི་ཚུ་ཡང་རྐྱབ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཝང་ཕུག་སྤྱི་འོག་ནང་ལུ་ཨོམ་བཟོ་སྦྱོར་གྱི་འཕྲུལ་ཁང་ཅིག་བཙུགས་ཏེ་ཡོདཔ་ལས་མི་སེར་ཚུ་ཡང་ཁོང་ར་གི་ནོར་ལས་ཐོན་མི་གི་ཨོམ་ཚུ་འཕྲོ་བརླག་འགྱོ་མི་དགོ་འགྱོ་འོང་མནོ་བའི་གི་ཏེ་ཚ་གྱང་ལང་མི་དགོ་ནི་ཨིན་མས། འཕྲུལ་ཁང་འདི་ལས་བརྟེན་ཏེ་སྦེ་མི་སེར་ཚུ་ཡང་ཨོམ་བཙོང་ས་གི་ས་གོ་བརྟན་ཏོག་ཏོ་སྦེ་ཡོདཔ་མ་ཚད་འོང་འབབ་ཡང་མ་ཆད་པར་བཟོ་ཚུགས་ནི་ཨིན་མས། ད་རེས་མི་སེར་ཚུ་གིས་ཉིན་ལྟར་བཞིན་དུ་ཨོམ་ལི་ཊར་གང་ལུ་དངུལ་ཀྲམ་35་5སྦེ་ཨོམ་བཟོ་སྦྱོར་འཕྲུལ་ཁང་དེ་ནང་བཙོངམ་ཨིན་མས། ཏེ་འཕྲུལ་ཁང་དེ་ཡང་གཡུས་ཁའི་ཨོམ་ཚོགས་པ་ནང་ལས་འཐུས་མི་ལ་ལུ་ཅིག་གིས་ལཱ་འབད་དོ་ཡོདཔ་ད་དེ་ཡང་ཨོམ་བཅོ་ཞིནམ་ལས་མར་དང་དར་ཚིལ་ཚུ་བཏོནམ་ཨིན་མས། དེ་ལས་ཐོན་སྐྱེད་དེ་ཚུ་བསམ་གྲུབ་ཆོས་གླིང་དྲུང་ཁག་ནང་བཀྲམམ་ཨིན་མས། འཕྲུལ་ཁང་དེ་ལས་བརྟེན་མི་སེར་ཚུ་ཨོམ་བཙོང་མ་ཚུགས་པའི་ཚ་གྱང་མེདཔ་མ་ཚད་ནོར་ཡོད་མི་ཁྱིམ་གུང་པ་ཚུ་ཡི་འོང་འབབ་ཡར་སེང་འབད་ནི་ལུ་ཡང་ཕན་ཐོགས་ཏེ་འདུག། ཧེ་མ་ང་བཅས་ལུ་དར་ཚིལ་བཙོང་སའི་ས་གོ་ཡང་མེད། ད་རེས་འཕྲུལ་ཁང་འདི་ཡོདཔ་ལས་ཨོམ་ཡང་བཅོ་མ་དགོ་པར་ཁྲམ་ཁྲམ་ས་ནང་ལུ་བཙོངམ་ཨིན། བཙོང་མི་ག་ར་ཡོད་ནི་ཨིན་ཅ་ཁོ་ལགས། ལི་ཊར་ཤ་མ་150ཨོབ་ཏེ་ནང་ཀ། ཉིནམ་གཅིག་ནང་ང་བཅས་ཀྱིས་ཨོམ་ལི་ཊར་150དེ་རེ་ལེན་དོ། ད་ལྟོ་ཚུན་ཚོད་ཚོང་ལམ་དང་འབྲེལ་བའི་སྟབས་མ་བདེཝ་ག་ནི་ཡང་མ་ཐོན། ཤ་མ་ཧ་ལམ་ཐུར་ཉ་ཐེངས་ད་དེ་ལས་རེ་བ་ཞུ་ནི། ཝ་ཏི་མང་པོ་རང་མ་ཀ་ཇ་བ་ནིག་ཙེ་ཆོག་ཀ་ཨུ་ཉ། ང་ལུ་བ་གཉིས་ཡོད་མི་ལས་ཉིནམ་རེ་ལུ་ཨོམ་ལི་ཊར་50གྱི་བར་ན་ཐོནམ་ཨིན། ལཱ་ཁག་སྦེ་ཨོམ་བཅོ་སྟེ་མར་དང་དར་ཚི་བཏོན་མ་དགོ་པར་ཕྲང་ཕྲང་ས་ར་འཕྲུལ་ཁང་ནང་བཙོང་ཚུགསཔ་ལས་སྟབས་བདེ། ཨ་ལེ་མ་ཁེ་ཀ་གི་ཐ་ག་ཚུགས་པ་གི་ཕན་ཐོགས་པི་ལ་ཞུན་ཅ་ཁོ་ལགས། ཉ་ཐེངས་ད་བུ་ལེ་ག་བྲང་མ་བ་དེ་ཀ་ཡེ་བ་ན་མི་ས་མེད། ཧེ་མ་ང་བཅས་ཆ་ཁྱབ་མར་དང་དར་ཚི་བཙོང་མ་ཚུགས་པར་ལཱ་ཁག་རྐྱབ་ཨིན། ད་རེས་ཨོམ་འདི་ཕྲང་ཕྲང་ས་འཕྲུལ་ཁང་ནང་བཙོང་ཞིནམ་ལས་མར་དང་དར་ཚི་བཙོང་ནི་གི་ལཱ་ཚུ་སྡེ་ཚན་གྱི་འཐུས་མི་ཚུ་གིས་འབདཝ་ཨིན། ཐ་ལེ་ཐུར་ཆ་གི་ལཱ་ཞུ་ལེ་ལ་ས་རོགས་ཏེ་བ་གི་བུན་ཅ་ལགས། ཨོམ་བཟོ་སྦྱོར་འཕྲུལ་ཁང་དེ་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་1.3འགྲོ་སོང་བཏང་སྟེ་རྐྱབ་ནུག། དེ་ལས་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་4གནས་པའི་ཅ་ཆས་ཚུ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་དུ་གསར་ཞུ་གེ། གཟའ་མིག་དམར་གྱི་ཚེས་ལས་འགོ་བཙུགས་ནི་ཨིན་མི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ཞུ་ནི་གི་ལས་རིམ་ཐེངས་གསུམ་པ་གི་དོན་ལུ་མི་སྟོང་ཕྲག་ལྔ་ལྷགཔ་ཅིག་གིས་ཐོ་བཀོད་འབད། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཨ་ལོ་ཚུ་ལུ་ངོ་རྐྱང་གི་རྒྱབ་སྐྱོར་དང་བང་མཛོད་ཀྱི་ཐབས་ལམ་ཚུ་སྒྲིག་ནི་གི་དོན་ལུ་ལོ་ངོ་འཆར་གཞི་13པའི་ནང་དངུལ་ཀྲམ་ས་ཡ་100བཞག་སྟེ་ཡོད་ཟེར་ཨིན་མས། ཕུན་ཚོགས་གླིང་ལུ་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཨ་མོ་ཆུ་ཟམ་གྱི་རྩ་བར་གོང་འཕེལ་གྱི་ལས་རིམ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དར་འཕྱར་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་གཤིན་པོའི་གི་ལས་སྣེ་དང་གསོན་གཤིན་གྱི་མོ་རྩིས་བལྟ་ནི་ཨ་ལོའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་13གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་གཞན་དར་འཕྱར་ནི་དང་ཞིང་ཁ་ལུ་སོན་བཏབ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ལས་རིམ་གཟིགས་མི་ཡོངས་ཀྱིས་འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་ཚུགས་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་བཀོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། Britannia The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱེད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། སྡོད་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝ་གཡང་སྐྱིད། ཆུ་ཕར་ཁ་གི་གོ་ལ་དང་ཆུ་ཕྱི་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་སྟེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་བེང་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་4 དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརཱཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརཱཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརཱཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30པར་སེནཊ་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ལུ་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་བ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་ལྷམ་པ་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་འདི་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱི་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་གཅིག་གིས་མི་བཏུབ་པས། ད་རུང་ང་བཅས་ཀྱི་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱི་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་ཀྱིས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་སྟོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་གི་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་ It is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་བཏོན་ཚུགས་པའི་གི་ང་བཅས་ཀྱིས་སྔོན་མ་ཨ་ནི་འདི་རི་ལིསི་འབད་ཡི་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། Two varieties. དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་འདི་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རེས་འཛིན་སྐྱོང་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རེས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤོས་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། དེ་ལས་ཨ་ནི་འབད་བའི་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོག་མོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ཨིན་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ལྟོ་ད་མཐོངམ་མས་པ་སྨོ་ལགས། ང་བཅས་ཨ་ནི་བཟུམ་སྦེ་ས་གཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མེད་ལགས། ག་ཤོར་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ། ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་བཅུག་མི་རླུང་གིས་འབགཔ་མས་པ་སྨོ་ལགས། ཨི་རོ་ཞཱན་ཟེར། ད་ཨ་ནི་བཟུམ་ཟེར་ཟེར་མི་ཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཟི་རོ་ཊི་ལེཇ་ཟེར་སླབ་སྦེ་ད་ཨ་ནི་བཟུམ་སྦེ་གནམ་མེད་ས་མེད་ད་ཞིང་རྨོ་སྟེ་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོག་མོ་ཚུ་ག་ར་ཡར་ད་ཕྱེ་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོརོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོརཝ་མས། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛདཔ་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གི་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་སྒམ་ཅིག་མར་བཏིང་བཏིང་ཚུགསཔ་ཅིག་ཨ་ནེམ་ཅིག་ལེགས་ཤོམ་འདུག་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་སྦེ་ག་ཅི་ལོ་ད་ང་བཅས་ཀྱི་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་འདི་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེདཔ་འབད་ནི། ད་སྒམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་སྦེ་ཧེ་མ་ད་ཨ་ནི་ཞིང་རྨོཝ་ད་ལུ་20 སེན་ཊི་མི་ཊར་ཌེཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1 སེན་ཊི་མི་ཊར་དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུངམ་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མི་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གིས་ཕན་ཐོགས་ཅིག་ཡོད་ལགས། ད་རེས་ང་བཅས་ར་ནཱ་ཏེ་སྨོ་ལགས་ས་སྒོང་འདི་ཚུ་ཏེ་བཙུགས་ཏེ་གི་སྦེ་འདུག། ད་ཧའི་ཌོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌོ་པོ་ནིཀསི་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གི་སྦེ་དེ་ལས་ང་བཅས་ཝེང་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོརོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོརོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་སྒོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་སྒོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་སྒོང་གིས་འོང་མས་ག། དེ་ལས་ཧའི་ཌོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་སྒོང་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏགས་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏང་མས་ཟེར་དེ་སྦེ་སླབ་ཨིན་མས། ཏེ་ད་རེས་འོང་ལྟཝ་ད་ལུ་ཏེ་ས་སྒོང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་འདི་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་ཡང་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁ་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་CIMMYT ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་29000 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁ་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024 ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཡོད་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱི་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེན་ཚོད། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱེགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས་ང་བཅས་ཀྱིས་བལྟཝ་ད་ལུ། ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡཱས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡཱས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་ཛར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་ཅིག་གི་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC་སྨོ་ལགས། ཏེ་ཕ་གི་ཏེ་ང་བཅས་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་སྦེ་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ད་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱོད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་protected citriculture ཟེར་སླབ་ཨིན་ལགས། ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་orange varieties སྨོ་ལགས། Orange varieties ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས། Mandarin varieties དང་orange varieties ཟེར་རྣམ་པ་གཉིས་ཡོད་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་orange varieties འདི་ཚུ་ཡོད་ལགས། ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་varieties ད་ལྟོ་orange varieties བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ལགས་ངོ་མ་ར། ལགས། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་protected citriculture འདི་ལགས། ལགས། ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས། ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། ལགས། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་protected citriculture ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། Fruit fly ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་fruit fly སླབ་མི་ཅིག་ཡོད་ལགས། ཨ་ནི་fruit fly འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་དོ་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་high density planting སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་སྤགས་ཀོ་ཤུབས་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག་འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་ སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་ནང་ཨིན་པ་ཅིན་ང་བཅས་ཀྱིས་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིསི་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་ཝེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད་འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡན་པའི་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་པའི་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། Britannia The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རེམ་ནེམ་སྦེ་བཞེས་དགོ་རུང་སོ་ནམ་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་འབྲུག་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། སོ་ནམ་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་གོང་ཞྭའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་སོ་ནམ་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨོ་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་ཆུ་ཕྱེ་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326200ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་དོན། གཟའ་མིག་དམར་གྱི་ཚེས་ལས་འགོ་བཙུགས་ནི་ཨིན་མི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ཞུ་ནིའི་ལས་རིམ་ཐེངས་གསུམ་པ་གི་དོན་ལུ་མི་སྟོང་ཕྲག་ལྔ་ལྷགཔ་ཅིག་གིས་ཐོ་བཀོད་འབད་ཡོད། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་ངོ་རྐྱང་གི་རྒྱབ་སྐྱོར་དང་བང་མཛོད་ཀྱི་ཐབས་ལམ་ཚུ་སྒྲིག་ནི་གི་དོན་ལུ་ལོ་ངོ་འཆར་གཞི་13པའི་ནང་དངུལ་ཀྲམ་ས་ཡ་100བཞག་སྟེ་ཡོདཔ་ཨིན་མས། ཕུན་ཚོགས་གླིང་ལུ་ལྟ་བཤལ་གོང་འཕེལ་གཏང་ནི་གི་དོན་ལུ་ཨ་མོ་ཆུ་གི་ཟམ་གྱི་རྩ་བར་གོང་འཕེལ་གྱི་ལས་རིམ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཟའ་མིག་དམར་གྱི་ཚེས་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཐོག་ལས་ཞབས་ཏོག་གི་ལས་རིམ་ཐེངས་གསུམ་པ་འདི་འགོ་བཙུགས་ནི་ཨིན་མས། ད་རེས་ཀྱི་སྐབས་ཁས་བླངས་པ་སྟོང་ཕྲག་ལྔ་ལྷགཔ་ཅིག་གིས་ཉིནམ་ལྔའི་རིང་ས་གོ་གོང་འཕེལ་དང་ས་སེར་རྡོ་སེར་གྱི་ལཱ་ཚུ་འབད་ནི་ཨིན་མས། ཧེ་མའི་ཁས་བླངས་ཞབས་ཏོག་གི་ལས་རིམ་ཐེངས་གཉིས་པ་འདི་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་ད་རུང་ར་ཞབས་ཏོག་ལས་རིམ་ཐེངས་གསུམ་པའི་ནང་རྒྱལ་ཁབ་ནང་འཁོད་ལས་ཁས་བླངས་པ་སྟོང་ཕྲག་ལས་བཅད་མི་ཚུ་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ད་རེས་ཀྱི་སྐབས་ལཱ་འདི་ས་ཆ་བཟོ་བཀོད་འབད་ནི་དང་དོན་གཅོད་སྦེ་ར་ལས་འགུལ་གྱི་དོན་ལུ་ནང་འདྲེན་འབད་དེ་ཡོད་མི་སྤུས་ཚད་ཅན་གྱི་རྩྭ་བེར་མིའུ་དང་གརཱསི་ཟེར་མི་བཟུམ་ཚུ་བཏབ་ནིའི་དོན་ལུ་ས་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་ལཱ་འདི་ད་རེས་འདི་འབད་བ་ཅིན་ཏེ་དང་ཅ་གི་བཟུམ་སྦེ་ར་གླིང་དཀར་པཱརཀ་གི་ས་སེར་རྡོ་སེར་རྐྱབ་ནི་ཅིག་དང་དང་ཅ་ས་སེར་རྡོ་སེར་རྐྱབ་བཞག་མི་འདི་ཚུ་ནང་ལུ་ཏེ་ས་ལེགས་ཤོམ་ལུ་ས་དང་བྱེམ་ལུད་འདི་ཚུ་ཏེ་ད་ང་བཅས་ཀྱིས་སླ་ལེགས་ཤོམ་སྦེ་གཟིགས་སྦེ་ཐོབ་ཐང་དང་བསྟུན་ཏེ་སླ་གཟིགས་སྦེ་བླུག་ཞིནམ་ལས་ཏེ་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ་རྩྭ་ཡང་སྤུས་ཚད་ལེགས་ཤོམ་ཏེ་ང་བཅས་ཀྱིས་རིན་གོང་མ་འཕར་མ་སྤྲོད་དེ་གིས་སྦེ་ནང་འདྲེན་འབད་དེ་བཞག་ཡི་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ད་ནངས་པ་གནངས་ཚེ་ལས་ར་རྩྭ་བཏབ་མི་ལུ་ཡང་སྦྱོང་བརྡར་སོ་སོ་སྦེ་བྱིན་ཏེ་གིས་སྦེ་ད་ང་བཅས་ས་གོ་ས་གོ་ནང་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ། ས་གནས་ཁག་ལུ་བེར་མིའུ་དང་ཟེར་མི་རྩྭ་གིས་མ་དོ་བར་རྩྭའི་རིགས་གཞན་མི་དང་མེ་ཏོག་དེ་ལས་ཤིང་གི་རིགས་མ་འདྲཝ་ཚུ་ཡང་བཙུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཁས་བླངས་ཞབས་ཏོག་གི་ལས་རིམ་དང་འབྲེལ་Innovate for GMC ཟེར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་གསར་གཏོད་ཀྱི་ལས་རིམ་དེ་ཡང་སྒོ་འབྱེད་གནང་འོང་ཟེར་གསུངས་ཡི། ཏེ་ད་རེས་ཀྱི་དབྱིན་ཟླ་10པའི་གི་དབྱིན་ཚེས་7ལུ་འབད་བ་ཅིན་ཏེ་དྲོ་པ་ན་གཞོན་ཚུ་གི་དོན་ལུ་ལས་རིམ་ཅིག་Innovate for GMC ཟེར་ད་དྲན་ཤེས་ཁྲོམ་གྱི་དོན་ལུ་ལྕོགས་གྲུབ་གནས་སྐབས་མ་འདྲཝ་ཡོད་པ་ཅིན་སྟོན་ས་གི་ས་གོ་ལེགས་ཤོམ་སྦེ་འཛམ་གླིང་ནང་ག་ལུ་ཡང་སེམས་མ་ཤོར་བར་མི་དང་མངའ་བདག་རིན་པོ་ཆེ་གིས་ལས་རིམ་ཅིག་སྒྲིག་གནང་དོ་ཟེར་ཞུ་ནི་སྦེ་ཨིན། ད་Innovate for GMC ཟེར་མི་འདི། ད་རེས་ཚུན་ཚོད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཡིག་ཚང་ནང་ཁས་བླངས་པ་སྟོང་ཕྲག་ལྔ་ལྷགཔ་ཅིག་ཐོ་བཀོད་འབད་མི་ཐོན་ཡོདཔ་ད་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ཡང་ཁས་བླངས་ཞབས་ཏོག་ཞུ་མི་ཚུ་འོང་ནི་ཨིནམ་ལས་གྱངས་ཁ་འདི་ཧེ་མའི་ལས་རིམ་ཚུ་ནང་བཟུམ་སྦེ་སྟོང་ཕྲག་དྲུག་དང་བདུན་ལུ་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཞབས་ཏོག་ཞུ་བར་འོང་མི་ཚུ་ཁོང་རའི་ལག་ཆ་ཚུ་འབག་འོང་དགོཔ་མ་ཚད་གོ་ལ་སྲབ་ཁྲོལ་ཁྲོལ་ཚུ་གྱོན་ནི་དང་དེ་ལས་ཉི་མའི་ལྟོ་དང་ཆུ་ཚུ་ལག་ས་ལུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་དག་པ་ཅིག་ནང་སྨྱོ་རྫས་དང་འབྲེལ་བའི་གི་གནད་དོན་ནང་ལུ་མི་སྟོང་ཕྲག་ལས་བཅད་དེ་བཟུང་ཡོད་རུང་རྒྱལ་གཞུང་འབྲུག་གི་དགའ་བདེ་གཞུང་འབྲེལ་གྱི་མི་སྡེ་བརྡ་བརྒྱུད་ཕེསི་བུཀ་ནང་ཁྲིམས་འགལ་འབད་མི་དག་པ་ཅིག་རྐྱངམ་ཅིག་པར་ཚུ་བཙུགས་ཡོདཔ་ཨིན་མས། དེ་སྦེ་འབད་དགོ་མི་འདི་ངོ་སྟོན་ཞིནམ་ལས་ངོ་ཚ་བཅུག་ནི་གི་དོན་ལུ་ཨིན་རུང་མི་ལ་ལུ་ཅིག་གིས་དེ་ལུ་མི་ཚུ་གི་ཧོངས་ལས་རྣམ་རྟོག་སྐྱེ་ནི་དང་གདམ་ཁ་དང་བསྟུན་འབདཝ་ལས་དྲང་བདེན་མིན་འདུག་ཟེར་ཨིནམ་ད་ལ་ལུ་གིས་འབད་བ་ཅིན་མི་མང་ཉེན་སྲུང་གི་དོན་ལུ་ཕན་ཐོགས་པས་ཟེར་བསམ་འཆར་འདྲཝ་མ་འདྲཝ་སྦེ་བཤད་མི་ཐོན་ཡོདཔ་ཨིན། ཏེ་ནང་སྲིད་བློན་པོ་གིས་དེ་སྦེ་མི་དག་པ་རེ་གི་པར་ཚུ་བཙུགས་མི་དེ་སྨྱོ་རྫས་དང་འབྲེལ་བའི་གི་ལཱ་ངན་འབད་མི་ཚུ་བཀག་ནི་དང་ཏེ་མི་མང་ལུ་གོ་བརྡ་སྤེལ་ནི་དེ་ལས་མི་སྡེ་ཉེན་སྲུང་གི་དོན་ལུ་ཨིན་ཟེར་གསུངས་ཡི། ན་ཧིང་ལོ་གཅིག་ནང་ར་རྒྱལ་ཁབ་ནང་འཁོད་ལུ་སྨྱོ་རྫས་དང་འབྲེལ་བའི་ལཱ་ངན་འབད་མི་མི་3300ལྷགཔ་ཅིག་བཟུང་ཡོདཔ་ཨིན་རུང་ཡོངས་འབྲེལ་ནང་པར་དགུ་ལས་བརྒལ་མ་བཙུགསཔ་ཨིན་མས། དེ་ལས་དུས་ཅི་སྤྱི་ཟླ་དང་པ་ལས་དགུ་པ་ཚུན་ཚོད་མི་2400ལྷགཔ་ཅིག་བཟུང་ས་ལས་ པར་གཉིས་རྐྱངམ་ཅིག་བཙུགས་ནུག། ནང་སྲིད་བློན་པོ་གིས་དེ་སྦེ་པར་ཚུ་ཡང་སྨྱོ་རྫས་དང་འབྲེལ་བའི་ལཱ་ངན་སྦོམ་འབད་མི་དང་སྨྱོ་རྫས་ལེ་ཤ་སྦེ་བཟུང་བའི་སྐབས་ལུ་རྐྱངམ་ཅིག་བཙུགས་དོ་ཟེར་ཨིན་མས། Naming and shaming ཟེར་ཨིན་པས། ད་ཨ་ནཱ་ལུ་ཏེ་ཁེ་ཕན་འདི་ག་ཅི་འདུག་ག་ཟེར་བ་ཅིན་དང་པ་ར་ཨ་ནི་མི་ངོམ་བྱ་ངན་འབད་མི་གི་པར་འདི་ང་བཅས་ཀྱི་ཕེསི་བུཀ་གི་པེཇ་ནང་ལུ་བཙུགས་སྦེ་འབདཝ་ད་ལུ་དང་པ་ར་ཏེ་ཨ་ནི་མི་ངོམ་ཁོ་ར་ལུ་ཏེ་ངོ་ཚ་ནི། དེ་ལས་ཁོ་གི་ཕམ་སྤུན་ཆ་ག་ར་འབད་དེ་འབད་རུང་ད་ཨ་ནི་ངོ་ཚ་སྟེ་འགྱོཝ་ལས་བརྟེན་ཏེ་སྦེ་ཏེ་ཤུལ་ལས་མི་འབད་ནི་གི་ཏེ་གོ་སྐབས་ཅིག་འདུག་ཟེར་ཞུ་ནི་ཨིན་ལགས། ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ར་གི་གོ་བ་བརྡ་སྤྲོད་མི་སྡེ་ནང་ལུ་ཕར་ལུ་གཡུས་སྒོ་ནང་ལུ་ཕར་ལུ་ཨ་ནི་མི་ངོམ་འདི་འབད་བ་ཅིན་བྱ་ངན་འབད་མི་འདི་ཨིན་ཟེར་འགྲེམས་སྟོན་གནང་ཟེར་ཨ་ནི་གི་བཀྲ་མ་ཤིསཔ་འབད་མི་ཅིག་ཨིན་ཟེར་ཤེས་ནི་གི་དོན་ལུ་ཏེ་གོ་བ་བརྡ་སྤྲོད་གནས་ཚུལ་བཟུམ་ཅིག་སྦེ་ཨིན་ཟེར་ཞུ་ནི་ཨིན་ལགས། བློན་པོ་གིས་དེ་སྦེ་པར་ཚུ་བཙུགས་ཏེ་ངོ་ཚ་བཅུག་མི་འདི་ཁྲིམས་འགལ་བཀག་ནིའི་དོན་ལུ་ཐབས་ཤེས་ལེ་ཤ་བཏོན་དོ་ཡོད་མི་ཚུ་གི་གྲས་ལས་གཅིག་ཨིན་ཟེར་གསུངས་ཡི། ད་རུང་བློན་པོ་གིས་ཁྲིམས་འགལ་བཀག་ནིའི་དོན་ལུ་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་གིས་སྤྱི་ལོ་2024ལས་དུས་ཅི་སྤྱི་ཟླ་དགུ་པའི་བར་ན་སྨྱོ་རྫས་དང་འབྲེལ་བའི་ལཱ་ངན་ཡང་མར་ཕབ་ཚུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་2024ཅན་མའི་གི་གྲུབ་འབྲས་གུ་གཞི་བཞག་སྟེ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་སྔོ་ལྗང་གི་རྒྱབ་སྐྱོར་དང་བང་མཛོད་ཀྱི་ཐབས་ལམ་ཚུ་སྒྲིག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ཤེས་རིག་བློན་པོ་གིས་ལྷན་ཁག་གི་ཁ་ཐུག་ལས་རྩ་གཞུང་དང་ཏེ་མཁོ་ཆས་ཚུ་གནས་སྟངས་དང་བསྟུན་བྱིན་ཐབས་ལུ་གཞི་བསྒྱུར་ཚུ་འབད་དོ་ཟེར་ཨིན་མས། རྒྱལ་ཡོངས་ཤེས་རིག་གི་དབྱེ་ཞིབ་སྙན་ཞུ་ནང་ལུ་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་གིས་རྩིས་ཀྱི་ཆོས་ཚན་ནང་ལུ་གྲུབ་འབྲས་ལེགས་ཤོམ་སྦེ་མེདཔ་སྦེ་ཐོན་ནུག། ཏེ་སྤྱིར་བཏང་གི་ལྷབ་སྦྱང་ལས་རིམ་ནང་ལུ་གྲུབ་འབྲས་ཚུ་ཡར་དྲག་སོང་ཡོད་རུང་སློབ་རིམ་གསུམ་པ་དང་དྲུག་པ་ནང་ཡོད་མི་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གིས་རྩིས་ཀྱི་ཆོས་ཚན་ནང་ལུ་སློབ་ཕྲུག་གཞན་ཚུ་བཟུམ་ཅིག་ར་འབད་མ་ཚུགས་པས་ཟེར་ཨིན་མས། The ministry is trying to create a conducive environment for the inclusive learning by adopting ལྷན་ཁག་གིས་འགྲེལ་བཙུགས་སློབ་ཕྲུག་ཚུ་དང་མཐུན་པའི་རྩ་གཞུང་ཚུ་ལག་ལེན་འཐབ་སྟེ་འགྲེལ་བཙུགས་ལྷབ་སྦྱང་གི་དོན་ལུ་འོས་འབབ་ལྡན་པའི་གནས་སྟངས་བཟོ་ནི་གི་རྩིས་རྐྱབ་འདུག། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་ལྷབ་སྦྱང་གི་མཁོ་ཆས་ཚུ་འབུར་རིས་དང་པར་རིས་དེ་ལས་སྒྲ་གཟུངས་དང་ཨང་ཅན་སྦེ་བཟོ་སྟེ་སྒྲིག་གེ་འབད་དོ། ཏེ་བར་འཛུལ་གྱི་ཐབས་ལམ་འདི་ཚུ་གི་དོན་ལུ་ལྷན་ཁག་གིས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ཐོག་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ས་ཡ་100བཞག་སྟེ་ཡོད། For various forms of interventions in the inclusive education in the 13th Five Plan under the Government of India funding. ཡོངས་འབྲེལ་ནང་སྦེ་གཡོ་འཕྲུལ་དང་བྱི་བཀོ་རྐྱབ་མི་ཚུ་ཡོད་པའི་གི་སྐོར་ལས་གོ་བ་བརྡ་སྤྲོད་ཚུ་འབདཝ་འབད་ས་ར་ཡོད་རུང་མི་ཚུ་བྱི་བཀོ་ནང་ལུ་ཚུད་དོ་ཡོདཔ་ཨིན་མས། གནད་དོན་འདི་གྲོང་གསེབ་ས་གནས་ཚུ་ནང་ལུ་ཁྱབ་ཆེ་སུ་སྦེ་ཡོདཔ་ད་དེ་ཡང་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཨང་ཅན་དང་འབྲེལ་བའི་གི་ཤེས་ཡོན་དེ་ཅིག་ར་མེད་མི་ཚུ་ལུ་བྱུངམ་ཨིན་མས། ཏེ་དེ་བཟུམ་མའི་གི་གཡོ་སྒྱུ་དང་མགུ་སྐོར་གྱི་བྱ་ངན་ཚུ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་མི་དང་འབྲེལ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་ཤར་ཕྱོགས་ཁ་ཐུག་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ཁ་ཉིནམ་མཐོ་རིམ་སློབ་གྲྭ་དེ་ནང་ལས་སྡེ་ཚན་ཅིག་གིས་མོང་སྒར་སྔགས་ཚང་ལུ་སོང་ཞིནམ་ལས་མི་སེར་ཚུ་ལུ་ཡོངས་འབྲེལ་གྱི་ཉེན་སྲུང་གི་སྐོར་ལས་གོ་བརྡ་འབད་ནུག། གོ་བརྡ་ལས་རིམ་འདི་ལེགས་ཤོམ་སྦེ་བརྡ་སྤྲོད་འབད་ཚུགས་ནིའི་དོན་ལུ་སྡེ་ཚན་དེ་གིས་ས་གནས་ཀྱི་ཁ་སྐད་ནང་སྦེ་གོ་བ་བཤད་དེ་བྱིན་ནུག། ཏེ་མི་སེར་ཚུ་ལུ་མི་སྡེ་བརྡ་བརྒྱུད་དང་འབད་བཏུབ་དང་མ་བཏུབ་ཚུ་གི་སྐོར་ལས་དང་མི་ངོ་མ་ཤེས་མི་ཚུ་ལས་བརྒྱུད་འཕྲིན་འོང་པའི་སྐབས་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་ཚུ་བཤད་དེ་བྱིན་ཡོདཔ་ཨིན་མས། དང་ཞག་ཁམས་ཅིག་ཁར་སྔགས་ཚང་རྒེད་འོག་ལས་བཟའ་ཚང་གཅིག་གིས་དངུལ་ཀྲམ་300,000དེ་ཅིག་བྱི་བཀོར་རྐྱབ་མི་ཚུ་ལུ་ཤོར་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་མོང་སྒར་ལུ་དེ་བཟུམ་མའི་བྱ་ངན་ཁག་གཉིས་འབྲེལ་བ་ཡོད་པའི་ཡིག་ཚང་ཚུ་ལུ་སྙན་ཞུ་འབད་མི་ཐོན་ནུག། ཁོང་ཚུ་གིས་ཀོལ་ལྷོདཔ་ད་ལུ་ཀོལ་ལྷོདཔ་ད་ལུ་དེ་ལས་ཨ་ནི་ཁོང་ཚུ་གིས་ང་བཅས་ཀྱི་བེངཀ་གི་ཨེ་ཀའུནཊ་འདི་ཨཔ་ཌེཊ་འབད་ནི་གི་རན་ནུག་ཟེར་སླབ་སྟེ་ད་དེ་ལས་ཨཔ་ཌེཊ་འབད་ནི་དོན་ལུ་CID གི་ནམ་བར་དང་ཕོན་ནམ་བར་ཨ་ཙི་ལོག་སྟེ་བསྐྱལ་གནང་ཟེར་སླབ་སྟེ་ད་དེ་འབདཝ་ད་ང་བཅས་ཀྱིས་མ་བསྐྱལ། ཨ་ནི་འདི་ད་ལྷོདཔ་ཅིག་ཨ་ནི་སླབ་ཅིག་བོལོཀ་རྐྱབ་ཤེས་ཞུ་ནི། ད་ལྟོ་གི་ཐད་ཁར་འབད་བ་ཅིན་འདི་པོ་ལིསི་ལུ་ཀོལ་བཏང་དགོ་པས་ཟེར་ཧ་གོ་ཡི་དང་། ས་ཆ་ཤུ་ངོར་རྫོང་ཁག་ག་བྱུང་མ་ད་ཉ་ད་ང་ཚང་གི་འོག་གི་ལས། ང་བཅས་ཀྱི་ཡུལ་མི་ཅིག་བྱི་བཀོ་ནང་ཚུད་ཡོད་པའི་སྐོར་ལས་ལོ་རྒྱུས་འདི་མགྱོགས་པ་ར་དར་ཁྱབ་ཡར་སོ་ཡི། ཏེ་བྱི་བཀོ་ནང་ཚུད་མི་འདི་ངེ་གི་མི་ཕོ་བཟའ་ཚང་དེ་གིས་དངུལ་ཀྲམ་280,000དེ་ཅིག་ཤོར་སོ་ནུག། ཏེ་ད་རེས་འཛོམས་འདུ་ནང་གྲལ་ཁར་གཏོགས་ཞིནམ་ལས་དེ་བཟུམ་མའི་ཉེན་ཁ་ཚུ་གི་སྐོར་ལས་ཧ་གོ་ཡི། ཏེ་རང་ག་ཕོན་ག་པཱསི་ཝརཌ་སྤྱོད་པའི་ག་དང་། མ་གཞི་རུང་སྨོ་ལགས་འབྲེལ་ཡོད་ཀྱི་ཏེ་ཡིག་ཚང་འདི་ཚུ་གི་ཧོངས་ལས་ད་ཨ་ནི་གཡོ་ཁྲིད་འདི་ཚུ་གི་ནང་ལས་འཛེམ་དགོ་ཟེར་བའི་གནས་ཚུལ་འདི་སྤེལ་དང་སྤེལ་བཞིན་དུ་ར་འདུག། ཏེ་ཨིན་རུང་ར་འཕྲལ་འཕྲལ་ང་བཅས་ར་སྨོ་ལགས་ཨ་ནི་བཟུམ་སྦེ་སེམས་བག་ཡངས་གུ་དབང་དུ་ཐལ་ཏེ་གི་སྦེ་བྱ་ཐབས་མ་བདེཝ་འདི་ཏེ་ཐོན་ནུག་ཟེར་བའི་གི་ཐད་ཀར་འདི་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་འདི་མ་ཧེ། ཨིན་རུང་ར་དངུལ་ཁང་གི་ཧོངས་ལས་ཏེ་ང་བཅས་ལུ་ཨ་ནི་སྦེ་གནས་ཚུལ་འདི་ཁོང་གིས་དེ་སྦེ་བཤད་དེ་ཟེར་ཞུ་ནི་ཨིན་ལགས། གནད་དོན་འདི་གུ་ལྷོདཔ་ད་འདི་ད་སྨོ་ལགས་ང་བཅས་ཀྱི་ད་རྒེད་འོག་བདག་སྐྱོང་གི་ཧོངས་ལས་ད་ཐད་ཀར་ཁོང་ལུ་རྒྱབ་སྐྱོར་འབད་གེ་ཟེར་འདི་ང་བཅས་ཀྱིས་འབད་མ་ཚུགས་པའི་གི་ཨིན་པས་ལགས། ཁྲིག་ཁྲིག་ར་འབད་དགོ་པས་ལགས། ཨ་ནི་བཟུམ་འདི་ཏེ་ང་བཅས་མི་སེར་ཚུ་གིས་འདི་མང་ཤོས་ར་མི་ཤེས་པས་ལགས། ཏེ་རོགས་ཀྱིས་ཏི་རུ་བཙུགས་བྱིན་གེ་ཟེར་ཁྱོད་ལོ་ཊ་རི་ཐོབ་ནུག་ཟེར་ཨ་ནི་ཕར་ལས་ཨ་ནི་སླབ་པ་ཅིན་སེམས་དགའ་སྦེ་འདི་ཁྲིག་ར་ཨ་ནི་བྱིན་བཞག་མས་པ་ལགས། ཏེ་ད་རིས་འབདཝ་ད་འདི་མི་མང་ཤོས་ཀྱིས་ར་ཧ་གོ་ཡི་ཟེར་ཞུ་ནི་ལགས། མཐོ་རིམ་སློབ་གྲྭའི་ངོ་ཚབ་ཚུ་ཡང་སྡེ་ཚན་སྦེ་བཟོ་ཞིནམ་ལས་ཤར་ཕྱོགས་རྫོང་ཁག་དྲུག་ནང་སོང་ཡོདཔ་ད་ཁོང་ཆ་ཁྱབ་ཀྱིས་སློབ་གྲྭ་དང་ཆོས་སྡེ་དེ་ལས་རྒེད་འོག་ཚུ་ནང་གོ་བརྡ་སྤེལ་ནུག། མི་ཚུ་ལུ་ཨང་ཅན་དང་འབྲེལ་བའི་ཉེན་སྲུང་གི་ཐབས་ལམ་ཚུ་ཡང་བཤད་དེ་བྱིན་ཡོདཔ་ཨིན་མས། ལས་རིམ་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་དང་BT-CERT ཟེར་མི་ལས་སྡེ་དེ་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་ལུ་མ་དངུལ་རྒྱབ་སྐྱོར་འདི་Asia Pacific Network Information Centre དང་Information Society Innovation Fund Asia ཟེར་མི་ལས་སྡེ་ཚུ་གིས་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ལུ་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཕུན་ཚོགས་གླིང་དྲུང་ཁག་བདག་སྐྱོང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མགྱོགས་པ་ར་ཨ་མོ་ཆུ་གི་ཟམ་གྱི་རྩ་བར་གོང་འཕེལ་གྱི་ལས་རིམ་ཚུ་འགོ་བཙུགས་ནི་ཨིན་མས། ད་རེས་ས་གནས་དེ་ཁར་ལུ་ལྟ་བཤལ་མང་སུ་མང་སུ་འོང་དོ་ཡོད་རུང་གསང་སྤྱོད་བཟོ་མི་གི་གཞི་རྟེན་མཐུན་རྐྱེན་ཚུ་མེདཔ་མས། ཕུན་ཚོགས་གླིང་ཁྲོམ་ཁ་ལས་བསམ་རྩེ་ཁ་ཐུག་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨ་མོ་ཆུ་ཟམ་འདི་ཡོདཔ་ད་ས་གནས་འདི་ཁར་མཐའ་འཁོར་མཛེས་ཏོག་ཏོ་སྦེ་ཡོདཔ་ལས་ཉིནམ་ཨ་རྟག་ར་རྒྱ་གར་གྱི་ལྟ་བཤལཔ་བརྒྱ་ལས་བཅད་དེ་འོང་དོ་ཡོདཔ་མས། ཏེ་ད་རེས་ནངས་པའི་ཟམ་འདི་གི་རྩ་བ་ལས་སྤྲིན་ཟམ་རྙིངམ་ཅིག་ཡང་ཡོདཔ་ལས་ས་གནས་འདི་ཧེང་སྐལ་ར་མཛེས་ཏོག་ཏོ་སྦེ་མཐོངམ་ཨིན་མས། ཨིན་རུང་ལྟ་བཤལཔ་མང་སུ་མང་སུ་འོང་མི་དང་བསྟུན་དེ་ཁར་གཞི་རྟེན་མཐུན་རྐྱེན་ཚུ་མེད་མི་འདི་ཚ་གྱང་ཅན་ཅིག་སྦེ་ཐོན་ཏེ་འདུག། དེ་འབདཝ་ལས་དཀའ་ངལ་འདི་ཚུ་སེལ་ཐབས་ལུ་དྲུང་ཁག་བདག་སྐྱོང་གིས་འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་ལུང་ཕྱོགས་ཚོང་འབྲེལ་ཡིག་ཚང་དང་ལས་མི་ཡིག་ཚང་དེ་ལས་འགག་སྡེ་ཚུ་དང་མཉམ་འབྲེལ་འབད་དེ་ས་གོ་འདི་ཡར་དྲག་གཏང་ནི་ལཱ་ཚུ་འབད་དོ་ཡོདཔ་ཨིན་མས། ནཱ་ལུ་མགྱོནམ་འདི་མང་སུ་མང་སུ་བྱོན་ནི་ལས་ཏེ་ང་བཅས་ཨ་ནི་གི་མཐུན་རྐྱེན་འདི་ཚུ་ཏེ་དགོ་པས་མནོ་སྟེ་སྦེ་ཏེ་ད་རེས་ང་བཅས་ར་མ་གི་ཏེ་ཕུན་ཚོགས་གླིང་ལུ་བཞུགས་མི་གི་ལུང་ཕྱོགས་ཀྱི་འགོ་དཔོན་འདི་ཚུ་ག་ར་ནཱ་བྱོན། དང་པ་ཅིག་ཨ་ནཱ་གི་ཟམ་འདི་བརྟན་ཧིང་ག་དེ་སྦེ་འདུག་ག་ཚར་གཅིག་བལྟ། ཡར་རེ་གཉིས་པ་ཅིག་ཏེ་ནཱ་ལས་ཕར་གྱི་མཐུན་རྐྱེན་འདི་ཚུ་རྒྱ་སྐྱེད་ག་དེ་སྦེ་འབད་ན་ཏེ་ང་བཅས་ད་རེས་གསུང་གྲོས་གནང་སྟེ་སྦེ་ཏེ་ཕྲན་འགྱོ་ར་ཏེ་ང་བཅས་ཀྱི་ནཱ་ལུ་ཆབ་གསང་ཅིག་མ་ཐུབ་ཐུབ་སྦེ་རྐྱབ། དེ་ལས་ཚོང་བཙོང་ས་ཅིག་བཟོ། དེ་ལས་མར་ཁོང་ར་ནཱ་མར་ལས་མགྱོནམ་མར་ལས་བྱོན་མི་འདི་ཚུ་ཡང་ཏེ་ཨ་ནཱ་ལུ་ཏེ་ཨ་ཙི་རེ་སྤྲོ་བ་སྟོན་ས་གི་ས་གོ་ཚུ་ཡང་ཏེ་གོང་འཕེལ་གཏང་ནི་གི་དོན་ལུ་ཏེ་གྲ་སྒྲིག་འབད་དོ་ཟེར་ཞུ་དོ་ལགས། ད་ཉིནམ་གཅིག་བ་ཉིནམ་གཅིག་འདི་ནང་ལུ་ཝི་ཟིཊ་འབད་མི་གི་མགྱོནམ་འདི་མར་ལས་བྱོན་མི་གི་མགྱོནམ་འདི་ཌེ་ཝི་ཟི་ཊརསི་དང་ཏེ་ཊུ་རིསཊ་གཉིས་ཆ་ར་ཚང་ཟེར་ཞུ་ནི་ཨ་ནཱ་ལུ་ལགས། ད་འབདཝ་ད་ལུ་ང་བཅས་ར་ཨ་མོ་ཆུ་གི་འདི་གུ་རྐ་ག་ཏེ་ལས་ཐོན་མི་ན་འདི་ཚུ་ཡང་ཧ་གོ་དགོ་པས་ལགས། སོ་ཨ་ནི་ཚུ་བཙོང་ད་པ་ང་བཅས་ཁ་ཐུག་ལས་པྲོ་ཌག་སྦེ་བཙོང་དགོ་པས་ལགས། ཨ་མོ་ཆུ་གི་ཐོན་ས་གི་རྐ་འདི་ཡར་སྦེ་བྱང་མི་ནང་ལས་མེན་སྨོ་ཤིག་ལགས། ཏེ་ད་རེས་ནཱ་ཐོན་ས་འདི་ནཱ་ལས་མར་ཐོན་འགྱོཝ་ད་ལུ་ཨ་ནི་འདི་པྲོ་ཌག་སྦེ་མི་ལུ་པྲོ་མོཊ་འབད་དགོཔ་འདི་ཡང་ཁག་ཆེ་ཟེར། ང་བཅས་བིཛ་ནེསི་ནང་ལུ་ཡུ་ནིཀ་ནེསི་ཅིག་དགོ་པས་ལགས། ས་གནས་འདི་ཁར་ལྟ་བཤལཔ་ཚུ་གཙོ་བོ་ར་སྤྲིན་ཟམ་འདི་ལྟ་བར་འོང་དོ་ཡོདཔ་ལས་འགོ་དཔོན་ཚུ་ཡང་ཟམ་རྙིངམ་འདི་གི་ཐད་ལུ་ཚ་གྱང་ཚུ་ལང་དོ་ཡོདཔ་སྦེ་བཤད་ཅི། ཟམ་འདི་ད་བརྟན་ཧིང་འདི་ང་བཅས་ཀྱིས་ཏེ་ཧ་མི་གོ་ཡ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཡར་ཐིམ་ཕུག་ཡིག་ཚང་ལྟེ་བ་ནང་ལས་ཕར་ཏེ་ང་བཅས་ཀྱིས་ཞུ་ཡིག་ཕུལ་ཏེ་སྦེ་ཏེ་ཨ་ནི་ཟམ་འདི་གི་ད་བརྟན་ཧིང་ཅིག་ག་དེ་སྦེ་ཡོད་ག་ཚར་གཅིག་ཏེ་དབྱེ་ཞིབ་ཅིག་མཛད་དེ་སྦེ་ཏེ་ང་བཅས་བློ་བདེ་ནི་མས་ཟེར། ཏེ་རོགས་ནངས་པ་ཏེ་ཟམ་འདི་བཅོས་མི་འོང་རུང་ཉེན་སྲུང་དང་ལྡན་ཏོག་ཏོ་སྦེ་འགྱོ་ནི་མས་མནོ་སྟེ་སྦེ་ཏེ་ང་བཅས་ཀྱིས་ཞུ་ཡིག་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་འདི་ཟམ་འདི་བརྟན་ཏོག་ཏོ་སྦེ་ཡོད་ག་མེད་ག་ལྟ་ནི་གི་ཏེ་ཁྱད་ཆོས་དང་ཁྱད་རིག་འདི་ཏེ་ང་བཅས་ར་གི་ཧ་ད་མེད་ཟེར་བའི་ལོ་རྒྱུས་ཏེ་ལན་གསལ་དེ་སྦེ་ལྷོདཔ་ལས་བརྟེན་ཏེ་ཏེ་ང་བཅས་ག་དེ་སྦེ་འབད་ཐབས་མ་བྱུང་ཟེར་ཞུ་ནི་ལགས། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་ད་རེས་ཟམ་འདི་སྒྲིང་སྒྲིང་སྦེ་ར་ཡོད་ཟེར་ཨིནམ་ད་ཟམ་འདི་གུ་མི་ལེ་ཤ་སྦེ་འཛོམས་མ་བཅུག་ནིའི་དོན་ལུ་སྦོ་ལོགས་ཁའི་འགག་སྲུང་ཁར་ཡོད་མི་འགག་སྡེ་གིས་ལྟ་རྟོག་འབད་འོང་ཟེར་ཨིན་མས། ཏེ་ཟམ་གྱི་རྩ་བར་ཚོད་བསྲེ་བཙོང་སའི་ཁྱིམ་ཚུ་ཡང་རྐྱབ་ནི་ཨིནམ་ལས་དེ་ལས་བརྟེན་ལྟ་བཤལཔ་ཚུ་ཚོད་བསྲེ་ཆོབ་ཆོབ་སྦེ་ཐོབ་ཚུགས་ནི་ཨིནམ་མ་ཚད་ས་གནས་ཀྱི་མི་སེར་ཚུ་ལུ་འོང་འབབ་བཟོ་སའི་གོ་སྐབས་ཅིག་ཡང་འོང་ནི་ཨིན་མས། གཞི་རྟེན་མཐུན་རྐྱེན་ཚུ་གིས་མ་དོ་བར་ཆུའི་མཐའ་མར་འགྱོ་སའི་ལམ་ཅིག་ཡང་བསལ་ཞིནམ་ལས་མཐུན་རྐྱེན་ཚུ་བཙུགས་ཏེ་ས་གནས་འདི་རྒྱ་སྐྱེད་གཏང་ནི་ལཱ་འགོ་ཡང་འདུག། དེ་ལས་རྩལ་རྐྱབ་སའི་རྫིང་ཅིག་ཡང་རྐྱབ་ནི་ཨིནམ་མ་ཚད་ཟམ་གྱི་ཁ་ཐུག་མི་ལམ་དང་གདན་ཁྲི་ཚུ་ཡང་རྐྱབ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཏེ་ཝང་ཕུག་སྤྱི་འོག་ནང་ཨོམ་བཟོ་སྦྱོར་གྱི་འཕྲུལ་ཁང་ཅིག་བཙུགས་ཏེ་ཡོདཔ་ལས་མི་སེར་ཚུ་ཡང་ཁོ་ར་གི་ནོར་ལས་ཐོན་མི་གི་ཨོམ་ཚུ་འཕྲོ་བརླག་འགྱོ་འོང་མནོ་བའི་གི་ཚ་གྱང་ལང་མི་དགོ་ནི་ཨིན་མས། འཕྲུལ་ཁང་དེ་ལས་བརྟེན་ཏེ་སྦེ་མི་སེར་ཚུ་ཡང་ཨོམ་བཙོང་ས་གི་ས་གོ་བརྟན་ཏོག་ཏོ་སྦེ་ཡོདཔ་མ་ཚད་འོང་འབབ་ཡང་མ་ཆད་པར་བཟོ་ཚུགས་ནི་ཨིན་མས། ད་རེས་མི་སེར་ཚུ་གིས་ཉིན་ལྟར་བཞིན་དུ་ཨོམ་ལི་ཊར་གང་ལུ་དངུལ་ཀྲམ་35་5སྦེ་ཨོམ་བཟོ་སྦྱོར་འཕྲུལ་ཁང་དེ་ནང་བཙོངམ་ཨིན་མས། ཏེ་འཕྲུལ་ཁང་དེ་ཡང་གཡུས་ཁའི་ཨོམ་ཚོགས་པ་ནང་ལས་འཐུས་མི་ལ་ལུ་ཅིག་གིས་ལཱ་འབད་དོ་ཡོདཔ་ད་དེ་ཡང་ཨོམ་ལྕོག་བཞིནམ་ལས་མར་དང་དར་ཚིལ་ཚུ་བཏོནམ་ཨིན་མས། དེ་ལས་ཐོན་སྐྱེད་དེ་ཚུ་བསམ་གྲུབ་ཆོས་གླིང་དྲུང་ཁག་ནང་བཀྲམམ་ཨིན་མས། འཕྲུལ་ཁང་དེ་ལས་བརྟེན་མི་སེར་ཚུ་ཨོམ་བཙོང་མ་ཚུགས་པའི་ཚ་གྱང་མེདཔ་མ་ཚད་ནོར་ཡོད་མི་ཁྱིམ་གུང་པ་ཚུ་ཡི་འོང་འབབ་ཡར་སེང་འབད་ནི་ལུ་ཡང་ཕན་ཐོགས་ཏེ་འདུག། ཧེ་མ་ང་བཅས་ལུ་དར་ཚིལ་བཙོང་སའི་ས་གོ་ཡང་མེད། ད་རེས་འཕྲུལ་ཁང་འདི་ཡོདཔ་ལས་ཨོམ་ཡང་བཙོང་མ་དགོ་པར་ཁྲོམ་ཁྲོམ་ས་ནང་ལུ་བཙོངམ་ཨིན། ལི་ཊར་ཤ་མ་150ཨོབ་ཏེ་ནང་ཀ། ཉིནམ་གཅིག་ནང་ང་བཅས་ཀྱིས་ཨོམ་ལི་ཊར་150དེ་རེ་ལེན་དོ། ད་ལྟོ་ཚུན་ཚོད་ཚོང་ལམ་དང་འབྲེལ་བའི་སྟབས་མ་བདེཝ་ག་ནི་ཡང་མ་ཐོན། ཤ་མ་ཧ་ལམ་ཐུར་ཉ་ཐེངས་ད་དེ་ལས་རེ་བ་ཨ་ཆི་ནི། ང་ལུ་བ་གཉིས་ཡོད་མི་ལས་ཉིནམ་རེ་ལུ་ཨོམ་ལི་ཊར་50གྱི་བར་ན་ཐོནམ་ཨིན། ལཱ་ཁག་སྦེ་ཨོམ་བཙོང་སྟེ་མར་དང་དར་ཚིལ་བཏོན་མ་དགོ་པར་ཁྲོམ་ཁྲོམ་ས་ར་འཕྲུལ་ཁང་ནང་བཙོང་ཚུགསཔ་ལས་སྟབས་བདེ། ཧེ་མ་ང་བཅས་ཆ་ཁྱབ་མར་དང་དར་ཚིལ་བཙོང་མ་ཚུགས་པར་ལཱ་ཁག་རྐྱབ་ཨིན། ད་རེས་ཨོམ་འདི་ཁྲོམ་ཁྲོམ་ས་འཕྲུལ་ཁང་ནང་བཙོང་ཞིནམ་ལས་མར་དང་དར་ཚིལ་བཙོང་ནི་གི་ལཱ་ཚུ་སྡེ་ཚན་གྱི་འཐུས་མི་ཚུ་གིས་འབདཝ་ཨིན། ཨོམ་བཟོ་སྦྱོར་འཕྲུལ་ཁང་དེ་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་དངུལ་ཀྲམ་ས་ཡ་གཅིག་དང་འབུམ་གསུམ་འགྲོ་སོང་བཏང་སྟེ་རྐྱབ་ནུག། དེ་ལས་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་བཞི་གནས་པའི་ཅ་ཆས་ཚུ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཞི་ཏོ་ཅིག་གིས་བསྡུ་ལེན་འབདཝ་ཨིན། མཇུག་ར་རྩེད་རིགས་ཀྱི་གནས་ཚུལ་ཅིག་ཞུ་གེ། སྤྱི་ལོ་2027ལོའི་AFC Asian Cup གི་གོ་སྐབས་རྩེད་འགྲན་གྱི་མཐའ་དཔྱད་སྐོར་ཐེངས་ནང་ལུ་འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་འདི་གིས་ལེ་བྷ་ནོན་གྱི་སྡེ་ཚན་དང་ཚར་གཉིས་རྩེད་འགྲན་འབད་དགོ་ནི་ཨིནམ་ལས་ཏེ་འདི་གི་དོན་ལུ་སྦྱང་བ་འབད་དོ་ཡོདཔ་ཨིན་མས། འབྲུག་པའི་སྡེ་ཚན་འདི་ཏེ་གཟའ་མིག་དམར་གྱི་ཚེ་ལེ་བྷ་ནོན་ལུ་འགྱོ་ནི་ཨིནམ་ད་རྩེད་འགྲན་ཚུ་ཡང་སྤྱི་ཚེས་9དང་14ལུ་འབད་ནི་ཨིན་མས། འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གཉིས་རྩེད་མི་ལས་སྐུགས་གཅིག་ཐོབ་སྟེ་ད་རེས་སྡེ་ཚན་གྱི་གནས་རིམ་10ལུ་ཡོདཔ་ཨིན། ཏེ་སྡེ་ཚན་འདི་གིས་ཡེ་མེན་དང་རྒྱལ་ཕམ་ཕྱེ་མ་ཚུགས་པར་ཡོདཔ་ད་བྷུ་རུ་ནའི་གི་སྡེ་ཚན་ལས་གོལ་གཉིས་དང་གཅིག་སྦེ་ཕམ་ཡོདཔ་ཨིན། ལེ་བྷ་ནོན་གྱི་སྡེ་ཚན་འདི་ལུ་སྐུགས་བཞི་ཐོབ་ཡོདཔ་ལས་གནས་རིམ་དང་པ་ནང་ཡོདཔ་ད་དེ་གི་འོག་ལས་སྐུགས་གསུམ་འབད་མི་བྷུ་རུ་ནའི་གི་སྡེ་ཚན་འདི་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ཧེ་མའི་གཟའ་ཉིམ་ལས་སྦྱང་བ་འབད་ནི་འགོ་བཙུགས་ཡོདཔ་ད་རྐང་རྩེདཔ་ཚུ་ཡང་ལེ་བྷ་ནོན་གྱི་སྡེ་ཚན་དང་ལེགས་ཤོམ་སྦེ་རྩེད་ཚུགས་པའི་རེ་བ་འདུག། ད་ལྟོ་འདི་ང་བཅས་ཊའིམ་འདི་གནམ་མེད་ས་མེད་མ་ཐོབ་ཟེར་ཞུ་ནི་ལགས། ཏེ་པི་པ་རེ་ཤཱན་འབད་ནི་གི་དོན་ལུ། ཏེ་ཊའིམ་ག་ཅི་སྦེ་ཟེར་བ་ཅིན་ང་བཅས་ག་ར་ཀ་ལབ་ནང་ཨིན་གེཇ་འབད་ནི་འདི་གིས་ལགས། སོ་དེ་ལས་ང་བཅས་ནཱ་ལས་མར་ཌེཊ་6ནང་ནཱ་ལས་མར་འགྱོ་དོ་ལགས། ཏེ་ཌེཊ་9ནང་མེཆ་རྩེད། 14ནང་མེཆ་རྩེད། སོ་ཏེ་ད་ལྟོ་ང་བཅས་ནཱ་ཊེ་ནིང་གནམ་མེད་ས་མེད་རྩ་འགེངས་དོ་ཞུ་ནི་ལགས། ག་ར་ལེགས་ཤོམ་སྦེ་ར་འགྱོ་དོ་ལགས། ཏེ་ད་ལྟོ་གི་སི་ཀོཌ་ནང་འདི་མངམ་ར་ཡང་ཡོད། ཏེ་ང་བཅས་ག་དེ་དྲག་དྲག་རྩ་འགེངས་སྦེ་རྐྱབ་ནི་གི་རེ་བ་ཡོད་ལགས། Lebanon is the strongest team in this group. ང་བཅས་ཀྱི་སྡེ་ཚན་ནང་ལེ་བྷ་ནོན་གྱི་སྡེ་ཚན་འདི་དྲག་ཤོས་ཅིག་ཨིན། ཏེ་ད་རེས་གནས་རིམ་དང་པ་ནང་ཡོད། ཨིན་རུང་སྐུགས་བཞི་ར་འབདཝ་ལས་ང་བཅས་ཡང་སྐུགས་གཅིག་ཡོད། ཁྱད་པར་འདི་སྐུགས་གསུམ་ར་ཨིན། ཏེ་ང་བཅས་ཀྱིས་ལེ་བྷ་ནོན་ལས་རྒྱལ་ཚུགས་པ་ཅིན་གནས་རིམ་ཡར་འཛེགས་འོང་། དེ་འབདཝ་ལས་ང་བཅས་ཀྱིས་རྩ་འགེངས་ཚུགས་ཚུགས་ཅིག་འགེངས་འོང་། We want to beat them. འབྲུག་པའི་སྡེ་ཚན་གྱིས་ཤུལ་མའི་ཟླཝ་ནང་ཡེ་མེན་དང་རྩེད་དགོ་ནི་ཨིནམ་ད་གོ་སྐབས་ཀྱི་རྩེད་འགྲན་མཇུག་ར་སང་ཕོད་སྤྱི་ཟླ་3པའི་ནང་བྷུ་རུ་ནའི་གི་སྡེ་ཚན་དང་གཅིག་ཁར་རྩེད་ནི་ཨིན་མས། AFC Asian Cup གི་གོ་སྐབས་སྐོར་ཐེངས་ནང་སྡེ་ཚན་དྲུག་ཡོདཔ་ད་སྡེ་ཚན་རེ་རེ་ནང་རྐང་རྩེད་སྡེ་ཚན་བཞི་བཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ། གཟའ་མིག་དམར་གྱི་ཚེས་ལས་འགོ་བཙུགས་ནི་ཨིན་མི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་ཞུ་ནི་གི་ལས་རིམ་ཐེངས་གསུམ་པ་གི་དོན་ལུ་མི་སྟོང་ཕྲག་ལྔ་ལྷགཔ་ཅིག་གིས་ཐོ་བཀོད་འབད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་ངོ་རྐྱང་གི་རྒྱབ་སྐྱོར་དང་བང་མཛོད་ཀྱི་ཐབས་ལམ་ཚུ་སྒྲིག་ནི་གི་དོན་ལུ་ལོ་ངོ་འཆར་གཞི་13པའི་ནང་དངུལ་ཀྲམ་ས་ཡ་100བཞག་སྟེ་ཡོདཔ་ཨིན་མས། ཕུན་ཚོགས་གླིང་ལུ་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ ཨ་མོ་ཆུ་ཟམ་གྱི་རྩ་བ་གོང་འཕེལ་གྱི་ལས་རིམ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་དར་འཕྱར་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་དོན་འགྲུབ་འབད་ནི་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་ཨ་ལོའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་ཚེས་13གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་དར་འཕྱར་ནི་དང་ཞིང་ཁ་ལུ་སོན་བཏབ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དྲོ་པ་གི་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། Britannia, The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚིག་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་གསོབ་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་ཝའི། སྡོད་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་སོ་ནམ་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། སོ་ནམ་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་དང་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་སོ་ནམ་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨོ་ཡང་སྐྱིད། ཁྱོད་ཕར་ཁ་གི་གོ་ལ་དང་ཆུ་ཕྱེ་བཙོང་ས་འདི་ཚུ་ཕར་མིན་ནུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་གྱོན་ཆས་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རེས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་དེ་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གི་ཌོག་ཊར་ལགས་ནཱ་གི་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་འཛུལ་ཏེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འགྱོ་འོང་། དེ་གི་ནུས་པ་དང་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་འདི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ཡང་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་རྩ་ཚན་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ། དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ། ཨ་ནི་འདི་ཚུ་ལས་ཕར་ག་ར་ཐེམ་ཏེ་ས་ལས་ཕར་བཏུབ། དེ་འབདཝ་ད་ལུ་ཁོ་ར་གི་level of lead ཟེར་སླབ་ལགས། ང་བཅས་ཀྱི་ད་ཕོ་ཚོད་འདི་ལ་ལུ་ཅིག་ད་ལུ་མངམ་ལ་ལུ་ཅིག་ད་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་ཉོ། ཨིན་དེ་འབད་ས་ཅི་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་ཉོ་ཟེར་སླབ་ཨིན། ལགས། ད་ནཱ་བཟའ་སྤྱོད་མཁས་མཆོག་གིས་ལགས། ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་བརྒྱ་ཆ་76་དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གི་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མི་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་འདི་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོདཔ་ལགས། ནིའུ་ཊི་ཤི་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པས་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིསི་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཕྱག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐོ་ཝེ་ཟེར་ཕྱག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཕྱག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁར་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཕྱག་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་ཞ་རྩི་འདི་གཟུགས་ཁར་ལུ་ཕྱག་ལེནམ་མས་པ་ལགས། སེམས་པ་ཐོ་ཝེ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁར་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཕྱག་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲིང་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནིང་རོགས་གཞེས་ནིང་ན་ནིང་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90་ལྷགཔ་ཅིག་གི་གཟུགས་ཁར་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁར་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཕྱག་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁར་ལུ་ཕྱག་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁར་ལུ་ཕྱག་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5་མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁར་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཕྱག་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་རི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊི་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོ་ཨི་ཟ་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6་གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་མས་པ་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁར་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གྲོ་ཡིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ ནད་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨའི་རོན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་ཤོས་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁ་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཞ་རྩི་འདི་ཡར་ཀླདཔ་ནང་འཛུལ། ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གིས་ཁོང་གིས་ཡར་ཨའི་ཡོན་ཅེ་ནལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིས་ཊརབ་འབྱུང་། ཨ་ནི་ནིའུ་རོ་ཊེན་སི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིས་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ། ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་འཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འབྱུང་མི་གི་པོརོ་སེསི་ནང་ལུ་ཌིས་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་ཤོས་སྦེ་འབྱུང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱི་སྨན་ཁང་ནང་ལུ་འབད་རུང་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO་འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་43%་དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱི་ཐད་རི་བི་རི་ཞ་རྩི་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་བཅས་ཐད་རི་བི་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་འཚོལ་འབད་དེ་འབད་དགོ། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་བཟའ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གྱིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ཟེར་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་ཅིག་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། འདི་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འཁྲིལ་སྦེ་ར་ང་བཅས་རུ་ཏོ་སྒྲིང་སྒྲི་སྦེ་བཞག་ནི་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱིས་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱི་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་ ཅི་ནི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་ཅི་ནི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲིང་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ་རུ་ཏོ་སྒྲིང་སྒྲིང་བཟོ་ནི་གི་ཨིན་རུང་འདྲ་ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱི་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གི་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུས་སྦེ་མེན་མ་ཤེས་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མས་སྨོ་ལགས། ང་བཅས་ཀྱི་ལའིམ་དེ་ལས་ལེ་མོན་གྱི་རིགས་འདི་ཚུ་ཅུབ་ཀྱི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིནམ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཕྱག་ལེན་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ག་དེ་དྲག་དྲག་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་འཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འགྱོ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་དྲག་བཅུད་དང་ལྡནམ་སྦེ་ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས། ལེགས་ཤོམ་སྦེ། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁ་ལུ་འཛུལཝ་མས་ག་ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ་ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་རང་གིས་ཉོཝ་ད་ལུ་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསིཊ་འདི་ང་བཅས་ཀྱིས་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ནེམ་འདི་ཚུ་སྨོ་ལཱ་མ་འབད་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་ཡོད་པ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིས་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིས་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ནེམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འགྱོ། དེ་ལས་ཁོང་རྩེདམོ་རྩེ་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འགྱོ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ་ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འགྱོ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལཌ་ནང་ལས་ཕར་ག་རྔམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊ་རི་འདི་ཚུ་སྨོ་ཨི་ལེག་ཊོ་ནིཀ་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གི་འགྱོ། ལ་ལུ་ཅིག་ཅ་ལ་འཐུ་སྨོ་ནེམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་ཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེ་ཤ་ནཱལ་ལེཌ་སི་ཊེ་ཊི་ཇི་དང་ང་བཅས་ཀྱི་གཞུང་གིས་འགྱོ་ནི་གི་ད་འགྱོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ན་ཨིན་ཝའི་རོན་མེན་ཊལ་ཧིས་ཊི་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ ང་བཅས་ཀྱིས་སྔོན་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡོད་པ་ལགས། ད་ད་ལས་ཕར་ད་ཁོང་གི་ཨིན་ཝའི་རོན་མེནཊ་ང་བཅས་ཀྱིས་ཧིས་ཊི་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་དཔྱད་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་དེ་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ་དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དོན་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོགས་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས། ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབད་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་བཏང་སའི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་ད་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་ཏོ་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་བཟའ་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་ཏོ་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནེ་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་རེས་ཏེ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་རི་ཤཱན་སི་ཊེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། དེ་དང་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། དེ་ལས་གོ་བ་བརྡ་སྤྲོད་འབད་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག། ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གིས་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ད་ཟས་བཅུད་ཁྱད་ཆོས་ཟེར་སླབ་མས་ལགས། ཌའི་ཊི་ཤཱན་སྦེ་རང་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། ཟས་བཅུད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་ཟ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་ཌམ་གིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོ་གཅིག་ཚར་གསུམ་བཞེས་པ་ཅིན་དུས་ཕོ་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རོགས་ཅི་ནི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་སྦེ་ཟ་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་ལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དུས་ལུ་ཞིབ་འཚོལ་ཅིག་འབད་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35་དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75་དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཝའི་ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ་དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་བི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་བི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་དྲི་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་མཇལཝ་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི་ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི་དེ་ལས་མཁལ་རྡོག་ལུ་སྨོ་ཨ་ནི་བཟུམ་ཨེ་ཕེཀཊ་བཟོ་མི་ཨ་ནི་བཟུམ་སྦེ་ད་མཆིནམ་ལོ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ནི་འདི་ཚུ་ཨིན། ད་ང་བཅས་ཀྱིས་ད་ལྟོ་འདི་ད་ཨེ་བི་ཌེནསི་གེབ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡཱས་འདི་ཚུ་ཨིན་མས་ལགས། ད་ཨ་ནི། ལགས། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་འདི་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012་ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025་སྤྱི་ཟླ་10་པའི་སྤྱི་ཚེས་10་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་10་དྲོ་པ་ཆུ་ཚོད་9་ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9་པའི་སྤྱི་ཚེས་27་གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514་གི་ཐོག་ལས་འབྲེལ་བ་འཐབ་གནང་ཟེར་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཁྱབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། སྡོད་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རིམ་རིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨོ་དབྱངས་སྐྱིད། ཆུ་ཕང་ཁ་གི་གོ་ལ་དང་ཆུ་ཕྱེ་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕང་ཁ་གི་ལག་བཟོ་ཚོང་ཁང་དང་གྱོན་ཆས་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། རྒྱབ་སྐྱོར་རྒྱབ་སྐྱོར། ལགས་སོ། Kuzuzangpo, this is the English news segment of the BBS. I'm Pupke. Our main stories tonight. Over 5,000 register for third round of volunteer program at GMC. Government allocates 100 million ngultrum for inclusive education interventions in 13th plan. And Phuentsholing's Amochu Bridge area to see expansion and tourist-friendly facilities. Another wave of volunteerism is set to sweep across Gelephu Mindfulness City. Beginning Monday, the third round of volunteer works will see over 5,000 volunteers coming together for 5 days of area development and softscaping activities. Following the success of the earlier two programs, the city is once again preparing to host hundreds of volunteers from across Bhutan. This time, works will focus on landscaping and preparing land for sowing high-quality grasses such as Bermuda grass, imported specially for the project. ཏེ་ལཱ་འདི་ད་རེས་འདི་འབད་བ་ཅིན་ཏེ་ད་ཅི་གི་བཟུམ་སྦེ་ར། This time, our focus will be on the central park areas that were cleared in the last round. We will prepare the land for the cultivation of high-quality grasses imported from abroad, and a few individuals will also be trained to carry out the works. ལེགས་ཤོམ་ཏེ་ང་བཅས་ཀྱིས་རིན་གོང་མ་ཕམ་སྤྲོད་དེ་གི་སྦེ་ནང་འདྲེན་འབད་དེ་བཞག་ཡི་ལགས། Besides Bermuda grass, shade-tolerant grasses, flowers, and various tree species will be planted across the development zones. Adding to the program, the governor said the Innovate for GMC program will also be launched alongside the volunteer works. ད་རེས་ཀྱི་དབྱིན་ཟླ་10པའི་གི་དབྱིན་ཚེས་7ལུ་འབད་བ་ཅིན། On the 7th of this month, we will launch Innovate for GMC, a noble vision of His Majesty the King. The program is designed to provide a platform for our youth to showcase their talents and ideas that can contribute to the development of GMC. ལས་རིམ་ཅིག་སྒྲིག་གནང་དོ་ཟེར་ཞུ་ནི་སྦེ་ཨིན། ད་Innovate for GMC ཟེར་མི་འདི། As of today, the GMC office confirmed over 5,000 registrations. The number is expected to rise up to 7,000, with volunteers from nearby districts also expected to join. Volunteers are advised to bring their own tools, wear light gho and kira, and can expect simple working lunch and hydration at the work site. For Pasang Dorji from Gelephu, this is Namgyal Wangdi for BBS News. Despite hundreds of drug-related arrests in recent years, the police uploaded photographs of only a handful of offenders on its official Facebook page. The practice, often described as naming and shaming, has drawn mixed reactions, with people arguing it risks stigmatization and selective justice, while supporters believe it strengthens public vigilance. The Home and Cultural Affairs Minister says the selective practice is a deliberate strategy aimed at deterrence, public awareness, and community vigilance. Last year alone, around 3,000 individuals were arrested nationwide in connection with drug offences. However, only nine photographs were published online. From January to September this year, more than 2,400 arrests have been recorded, with just two photos uploaded. The minister explained that photographs are shared only in serious drug trafficking cases that involve major seizures or offences with significant social impact. ཨ་ནི་མི་ངོམ་བྱ་ངན་འབད་མི་གི་པར་འདི་ང་བཅས་ཀྱི་ཕེསི་བུཀ་གི་པེཇ་ནང་ལུ་བཙུགས་སྦེ་འབདཝ་ད་ལུ་དང་པ་ར་ཏེ་ཨ་ནི་མི་ངོམ། Naming and shaming drug offenders has contributed to a decline in such offences. When offenders' photos are posted, they often feel embarrassed, which may discourage them from repeating the crime. More importantly, it helps raise awareness within communities, informing people that a particular individual has committed an offence. ཁྲིམས་དོན་ནང་ཟེར་ཨ་ནི་གི་བཀྲ་མ་ཤིསཔ་འབད་མི་ཅིག་ཨིན་ཟེར་ཤེས་ནི་གི་དོན་ལུ་ཏེ་གོ་བ་བརྡ་སྤྲོད་གནས་ཚུལ་བཟུམ་ཅིག་སྦེ་ཨིན་ཟེར་ཞུ་ནི་ཨིན་ལགས། According to the minister, naming and shaming, however, is not a standalone measure, but one element of a wider approach that combines enforcement and prevention. The minister added that the use of social media as a deterrent tool has coincided with a decline in drug cases between 2024 and September 2025. Samten Dolkar, BBS News. Acknowledging the findings of the National Education Assessment 2024, the Education Ministry is strengthening efforts to provide individualized support and interventions for children with disabilities. At the recent Meet the Press, the Education Minister said the ministry is stepping up reforms which include adapting curricula and providing accessible materials. The assessment has revealed worrying trends in mathematics performance among children with disabilities. Despite overall improvements in learning outcomes, data show that children with disabilities in grades 3 and 6 significantly underperformed in mathematics compared to their peers. The ministry is trying to create a conducive environment for the inclusive learning by adopting a curriculum which is suitable for our inclusive children. While at the same time, the ministry is also providing learning materials in multiple formats like Braille, large print, and audio and digital versions with accessibility features. So coming to an end, the ministry has earmarked about Ngultrum 100 million for various forms of interventions in the inclusive education in the 13th Five Plan under the Government of India funding. Despite continued sensitization and advocacy, people continue to fall victim to online scams. The issue is more rampant in rural areas, where the majority of smartphone and social media users lack digital literacy. In a continued effort to mitigate such scams, Jigme Namgyel Engineering College is conducting awareness campaign in the east. Recently, a team from the college visited Ngatsang in Mongar, educating the public about cyber security. To make the awareness program more engaging, the team communicated in local dialect. The rural residents were advised on do's and don'ts on social media and how to handle unknown calls. Not too long ago, a family in Ngatsang Gewog fell victim to voice phishing scam and lost almost 300,000 ngultrum. So far this year, two such scam cases were reported to relevant offices in Mongar. ཁོང་ཚུ་གིས་ཀོལ་ལྷོདཔ་ད་ལུ་ We got a call from an unknown man. They were asking us for our CID number and to confirm our mobile number. They said it is to update our bank account. However, knowing it is a scam, we immediately blocked the unknown number. The program today highlighted that in such cases, we must report it to the police. ད་ལྟོ་གི་ཐད་ཁར་འབད་བ་ཅིན་འདི་པུ་ལིསི་ལུ་ཀོལ་བཏང་དགོ་པས། The word of our fellow villager falling victim to such scam spread quickly. The victim is from our gewog and is our relative. The family lost 280,000 ngultrum to scam. Today, after attending such a meeting, we have understood the risks in this digital world. We were told to keep our passwords strong and how to deal with unidentified callers. མ་གཞི་རུང་སྨོ་ལགས་འབྲེལ་ཡོད་ཀྱི་ཏེ་ཡིག་ཚང་འདི་ཚུ་གི་ཧོངས་ལས་ད། Relevant officers are continuously reminding us through various platforms to be mindful of such scams. But unfortunately, people still fall victim. གི་སྦེ་བྱ་ཐབས་མ་བདེཝ་འདི་ཏེ་ཐོན་ནུག་ཟེར་བའི་གི་ཐད་ཁར་འདི་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་འདི་མ་ཧེ། ཁྲིག་ཁྲིག་ར་འབད་དགོ་པས་ལགས་ཨ་ནི་བཟུམ་འདི། I think such a workshop should be held regularly because people tend to fall victim easily when they receive scam calls about winning lottery. Now that we attended the campaign, I am sure many will be mindful about it. ད་རིས་འབདཝ་ད་འདི་མི་མང་ཤོས་ཀྱིས་ར་ཧ་གོ་ཡི་ཟེར་ཞུ་ནི་ལགས། The college representatives in teams visited six eastern districts, conducting sessions at schools, monastic institutions, and gewog. Just recently, we also had, like, real cases in our campus as well, and it happened right in front of my eyes. So we had a colleague who got a call, and then it was a foreign number, not our Bhutanese number. And then they were like, they were pretending to be, you know, Bhutanese, and then they were like, "We want this kind of, you know, details, like, you know, your ID and such a, like, PIN and all." So first thing we did was record it. So we recorded it, and then we also confronted the scammer right there, then and there. And then I don't actually remember reporting the police, but that's what we should be doing. People were also sensitized on digital safety practices, including safe mobile use, strong password management, social media safety, two-factor authentication, and ways to handle and report cyberbullying. The program is a joint initiative of GovTech, BT CERT, Jigme Namgyel Engineering College, with funding from Asia Pacific Network Information Center and Information Society Innovation Fund Asia. For Namgyal Wangchuck in Mongar, this is Sangay Chezom for BBS News. Dairy farmers in Samdrup Jongkhar's Wangphu Chiwog no longer have to worry about their milk going to waste. With the recent establishment of a milk processing unit in the village, farmers now have a reliable market to sell their produce and earn a steady income. Farmers now sell fresh milk directly to the local milk processing unit, earning about 35 ngultrum per litre. Some members of the village milk group run the unit, where they process the milk into butter and cheese before supplying it to the Samdrup Choling Dungkhag for sale. The facility ensures a reliable market for farmers, reduces milk wastage, and boosts income for dairy households. Before, we did not have a place to sell cheese. Now, with this unit, we can sell fresh milk directly without having to make butter or cheese ourselves. ལི་ཊར་ཤ་མ་150ཨོབ་ཏིར་ནང་ཀ། In a day, we produce about 150 litres of milk, and so far, we have not faced any problems with marketing. I have two cows and produce about 5 to 10 litres of milk a day. Selling milk here is convenient because we do not have to process it into butter or cheese at home. We used to face challenges in marketing butter and cheese. Now we sell fresh milk here at the unit, and the milk group members take care of selling butter and cheese to the market. The milk processing unit was constructed with support from CARLIP at a cost of 1.3 million ngultrum. The Gewog administration provided equipment worth 400,000 ngultrum. For Kila Wangchuk in Samdrup Jongkhar, Deki Lhazom for BBS News. Phuentsholing Dungkhag and relevant agencies will soon commence developmental activities near the Amochu Bridge to promote tourism. Today, the area, which receives an increasing number of tourists, remains congested, lacking basic amenities. A few kilometers from Phuentsholing town towards Samtse stands the Amochu Bridge, where the serene surroundings and the river's gentle flow draw hundreds of Indian tourists each day. An old suspension bridge alongside the modern structure adds a unique charm to the site. However, the growing number of visitors also highlighted concerns over the lack of basic facilities. To address this, the Dungkhag, in collaboration with agencies such as the Bhutan Chamber of Commerce and Industry, Regional Office of Industry, Commerce and Employment, and the police, is now working to enhance the area into a more welcoming tourist destination. ནཱ་ལུ་མགྱོནམ་འདི་མངམ་མངམ་བྱོན་ང་ལས་ཏེ་ང་བཅས་ཨ་ནི་གི། With increasing number of visitors at this site, it is important to provide the required facilities. So today, officials from the relevant offices in Phuentsholing came together at the site to look at the developmental aspects. We also looked at the stability of the bridge. Soon, we will construct a toilet here and also expand the area and construct infrastructure where visitors can explore and have fun. ཏེ་གོང་འཕེལ་བཏང་ནི་གི་དོན་ལུ་ཏེ་གྲ་སྒྲིག་འབད་དོ་ཟེར་ཞུ་དོ་ལགས། ད་ཉིནམ་གཅིག་བ་ཉིནམ་གཅིག་འདི་ནང་ལུ་ཝི་ཟིཊ་འབད་མི་གི་མགྱོནམ་འདི་མར་ལས་བྱོན་མི་གི་མགྱོནམ་འདི་ཌེ་ཝི་ཟི་ཊརསི་དང་། The number of people coming here is increasing day by day. There are tourists as well as day visitors. So we also have to look at the uniqueness of the place and promote them. For example, the river here flows from Tibet. We have to sell these unique features and products. ཨ་ནི་འདི་པོརོ་ཌཀ་མི་ལུ་པོརོ་མོཊ་འབད་དགོཔ་འདི་ཡང་ཁག་ཆེ་ཟེར། ང་བཅས་བིཛ་ནེསི་ནང་ལུ་ཡུ་ནིཀ་ནེསི་ཅིག་དགོ་པས་པ་ལགས། While the suspension bridge is one of the main attractions at the site, officials shared their concern regarding the age-old bridge. ཟམ་འདི་ད་བརྟན་ལྷིང་འདི་ང་བཅས་ཀྱིས་ཏེ་ཧ་མི་གོ་ཡ། ཨ་ནི་འབད་ནི་འདི་གིས། We cannot inspect and determine the stability and safety of the bridge as we are not experts. Since the lifespan of the bridge is over, we wrote to several offices in Thimphu to study the bridge, but they said there is no expert in the country who can make such studies. ཏེ་ལན་གསལ་དེ་སྦེ་ལྷོདཔ་ལས་བརྟེན་ཏེ་ཏེ་ང་བཅས་ག་དེ་སྦེ་འབད་ཐབས་མ་བྱུང་ཟེར་ཞུ་ནི་ལགས། However, officials said the bridge remains strong and safe for now. They said that police at the nearby check post will monitor the area to prevent overcrowding on the bridge. Vegetable sheds will also be built near the bridge, allowing tourists to buy fresh farm produce while creating new income opportunities for local farmers. In addition to building basic amenities, there are also plans to extend the site by constructing a road to the riverbank, developing essential infrastructure, and even adding attractions such as a pond or a swimming pool, along with footpaths and steps leading to the bridge. For Kinley Dem, this is Sangay Chezom for BBS News. In football, the senior men's national football team is gearing up to face Lebanon in two crucial encounters for the final round of the AFC Asian Cup 2027 qualifiers. The Dragon Boys will play Lebanon on 9th and 14th of this month. The team will depart for Lebanon on Monday. Bhutan is currently at the bottom of the group table with 1 point from two matches. The team managed a goalless draw against Yemen and suffered a 2-1 loss to Brunei in their opening fixtures. Lebanon, on the other hand, leads the group with 4 points, followed by Brunei with 3 and Yemen with 2. With hopes of turnaround, the Bhutanese squad began training last Saturday. Players have expressed determination and optimism ahead of the clashes with group leaders Lebanon. Yemen match, we learn we must stay disciplined and focus for the full 90 minutes. And from Brunei match, we learn the importance of taking our chances and finishing well. For the next game against Lebanon, we want to attack better, defend stronger, and play together as a team. The training camp has been going very well. The boys have been putting in work and we are extremely working hard. We got pretty young squad, but we got pretty young squad and we are still maturing, but this is not an excuse. We are not going there to lose or settle for a draw. We'll go out there to win and then we'll give our best. Lebanon is the strongest team in this group. Then now, their position is first. But point is only different. Opponent point is only four. The ours one. The only three difference. So this is a very big chance, because if we can beat the Lebanon, we can rank up. So we do our best. And about tactics, strategy, basically no change, no big change. Bhutan will play their second match against Yemen next month and conclude the qualifiers with a home fixture against Brunei in March next year. The final round of qualifiers for the 19th edition of the AFC Asian Cup has six groups of four teams each. The group winners will earn spots in the 24-team tournament set to be held in Saudi Arabia in 2027. Namgay Wangdi for BBS News. A recap of our main stories. Over 5,000 register for third round of volunteer program at GMC. Government allocates 100 million ngultrum for inclusive education interventions in 13th Plan. And Phuentsholing's Amochu Bridge area to see expansion and tourist-friendly facilities. In the weather forecast, mostly cloudy to cloudy weather with light to light rainfall is expected over the country tomorrow. The weather on Sunday and Monday will likely remain mostly cloudy to cloudy with light to moderate rainfall expected over the country and heavy rainfall at isolated places in the south. Thunderstorms with mild wind gusts are likely over a few places of the country during the period. That brings us to the end of tonight's news bulletin. Our stories are on our website, bbs.bt, and our social media pages. Thank you for being with us. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome ལགས། Now, we'll start the question with Doctor Yu ལགས། Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity ལགས། So this is quite fascinating as well as significant ལགས, because the lead and iron use the same pathway for absorption ལགས, something called DMT1 transporter in the gut. So when the child is low in iron and the body, they signals the transporter and that grabs the lead ལགས. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs ལགས། And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron ལགས. Even the low store of vitamin D and calcium also contributes to absorbing more lead in the system ལགས. So this is why the dietary diversity is very important ལགས. So when we look at our dietary pattern, we lack dietary diversity ལགས. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain and it accumulates there. So, child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults they consume lots of ultra-processed foods, which again comes with some sort of heavy metals in itself la. And these are also contributing to even the school-going children and adolescents, even the adults today consume lots of ultra-processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits and when it comes to feeding a child, it's always a problem, and most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that and Most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand-to-mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད་ཡི། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, this is the English news segment of the BBS. I'm Pupke. Our main stories tonight. Over 5,000 register for third round of volunteer program at GMC. Government allocates 100 million ngultrum for inclusive education interventions in 13th Plan. And Phuentsholing's Amochu Bridge area to see expansion and tourist-friendly facilities. Another wave of volunteerism is set to sweep across Gelephu Mindfulness City. Beginning Monday, the third round of volunteer works will see over 5,000 volunteers coming together for 5 days of area development and softscaping activities. Following the success of the earlier two programs, the city is once again preparing to host hundreds of volunteers from across Bhutan. This time, works will focus on landscaping and preparing land for sowing high-quality grasses such as Bermuda grass, imported specially for the project. ཏེ་ལཱ་འདི་ད་རེས་འདི་འབད་བ་ཅིན་ཏེ་ད་ཅི་གི་བཟུམ་སྦེ་ར། This time, our focus will be on the central park areas that were cleared in the last round. We will prepare the land for the cultivation of high-quality grasses imported from abroad, and a few individuals will also be trained to carry out the works. ཨེ་ཅིམ་ཏེ་ང་བཅས་ཀྱིས་རིན་གོང་མ་ཕམ་སྤྲོད་དེ་གི་སྦེ་ནང་འདྲེན་འབད་དེ་བཞག་ཡི་ལགས། Besides Bermuda grass, Shade-tolerant grasses, flowers, and various tree species will be planted across the development zones. Adding to the program, the governor said the Innovate for GMC program will also be launched alongside the volunteer works. ད་རེས་ཀྱི་དབྱིན་ཟླ་10པའི་གི་དབྱིན་ཚེས་7ལུ་འབད་བ་ཅིན། On the 7th of this month, we will launch Innovate for GMC, a noble vision of His Majesty the King. The program is designed to provide a platform for our youth to showcase their talents and ideas that can contribute to the development of GMC. ལས་རིམ་ཅིག་སྒྲིག་གནང་དོ་ཟེར་ཞུ་ནི་སྦེ་ཨིན། ད་Innovate for GMC ཟེར་མི་འདི། As of today, the GMC office confirmed over 5,000 registrations. The number is expected to rise up to 7,000, with volunteers from nearby districts also expected to join. Volunteers are advised to bring their own tools, wear light gho and kira, and can expect simple working lunch and hydration at the work site. For Pasang Dorji from Gelephu, this is Namgyal Wangdi for BBS News. Despite hundreds of drug-related arrests in recent years, the police uploaded photographs of only a handful of offenders on its official Facebook page. The practice, often described as naming and shaming, has drawn mixed reactions, with people arguing it risks stigmatization and selective justice, while supporters believe it strengthens public vigilance. The Home and Cultural Affairs Minister says the selective practice is a deliberate strategy aimed at deterrence, public awareness, and community vigilance. Last year alone, around 3,000 individuals were arrested nationwide in connection with drug offences. However, only nine photographs were published online. From January to September this year, more than 2,400 arrests have been recorded, with just two photos uploaded. The minister explained that photographs are shared only in serious drug trafficking cases that involve major seizures or offences with significant social impact. ཨ་ནི་མི་ངོམ་བྱ་ངན་འབད་མི་གི་པར་འདི་ང་བཅས་ཀྱི་ཕེསི་བུཀ་གི་པེཇ་ནང་ལུ་བཙུགས་སྦེ་འབདཝ་ད་ལུ་དང་པ་ར་ཏེ་ཨ་ནི་མི་ངོམ། Naming and shaming drug offenders has contributed to a decline in such offences. When offenders' photos are posted, they often feel embarrassed, which may discourage them from repeating the crime. More importantly, it helps raise awareness within communities, informing people that a particular individual has committed an offence. ཁྲིམས་སྟོན་གནང་ཟེར་ཨ་ནི་གི་བཀྲ་མ་ཤིས་པའི་མི་ཅིག་ཨིན་ཟེར་ཤེས་ནི་གི་དོན་ལུ་ཏེ་གོ་བ་བརྡ་སྤྲོད་གནས་ཚུལ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། According to the minister, naming and shaming, however, is not a standalone measure, but one element of a wider approach that combines enforcement and prevention. The minister added that the use of social media as a deterrent tool has coincided with a decline in drug cases between 2024 and September 2025. Samten Dolkar, BBS News. Acknowledging the findings of the National Education Assessment 2024, the Education Ministry is strengthening efforts to provide individualized support and interventions for children with disabilities. At the recent Meet the Press, the Education Minister said the ministry is stepping up reforms which include adapting curricula and providing accessible materials. The assessment has revealed worrying trends in mathematics performance among children with disabilities. Despite overall improvements in learning outcomes, data show that children with disabilities in grades 3 and 6 significantly underperformed in mathematics compared to their peers. The ministry is trying to create a conducive environment for the inclusive learning by adopting a curriculum which is suitable for our inclusive children. While at the same time, the ministry is also providing learning materials in multiple formats like Braille, large print, and audio and digital versions with accessibility features. So coming to an end, the ministry has earmarked about Ngultrum 100 million for various forms of interventions in the inclusive education in the 13th Five Plan under the Government of India funding. Despite continued sensitization and advocacy, people continue to fall victim to online scams. The issue is more rampant in rural areas, where the majority of smartphone and social media users lack digital literacy. In a continued effort to mitigate such scams, Jigme Namgyel Engineering College is conducting awareness campaign in the east. Recently, a team from the college visited Ngatsang in Mongar, educating the public about cyber security. To make the awareness program more engaging, the team communicated in local dialect. The rural residents were advised on do's and don'ts on social media and how to handle unknown calls. Not too long ago, a family in Ngatsang Gewog fell victim to voice phishing scam and lost almost 300,000 ngultrum. So far this year, two such scam cases were reported to relevant offices in Mongar. ཁོང་ཚུ་གིས་ཀོལ་ལྷོདཔ་ད་ལུ་ཀོལ་ལྷོདཔ་ད་ལུ་དེ་ལས། We got a call from an unknown man. They were asking us for our CID number and to confirm our mobile number. They said it is to update our bank account. However, knowing it is a scam, we immediately blocked the unknown number. The program today highlighted that in such cases, we must report it to the police. ད་ལྟོ་གི་ཐད་ཁར་འབད་བ་ཅིན་འདི་པོ་ལིསི་ལུ་ཀོལ་བཏང་དགོ་པས། The word of our fellow villager falling victim to such scam spread quickly. The victim is from our gewog and is our relative. The family lost 280,000 ngultrum to scam. Today, after attending such a meeting, we have understood the risks in this digital world. We were told to keep our passwords strong and how to deal with unidentified callers. མ་གཞི་རོགས་སྨོ་ལགས་འབྲེལ་ཡོད་ཀྱི་ཏེ་ཡིག་ཚང་འདི་ཚུ་གི་ཧོངས་ལས་ད། Relevant officers are continuously reminding us through various platforms to be mindful of such scams. But unfortunately, people still fall victim. གི་སྦེ་བྱ་སྟབས་མ་བདེཝ་འདི་ཏེ་ཐོན་ནུག་ཟེར་བའི་གི་ཐད་ཁར་འདི་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་འདི་མ་ཧེ། ཁྲིག་ཁྲིག་ཁྲིག་ར་འབད་དགོ་པས་ལགས་ཨ་ནི་བཟུམ་འདི། I think such a workshop should be held regularly because people tend to fall victim easily when they receive scam calls about winning lottery. Now that we attended the campaign, I am sure many will be mindful about it. ད་རིས་འབདཝ་ད་འདི་མི་མང་ཤོས་ཀྱིས་ར་ཧ་གོ་ཡི་ཟེར་ཞུ་ནི་ལགས། The college representatives in teams visited six eastern districts, conducting sessions at schools, monastic institutions, and gewog. Just recently, we also had, like, real cases in our campus as well, and it happened right in front of my eyes. So we had a colleague who got a call, and then it was a foreign number, not our Bhutanese number. And then they were like, they were pretending to be, you know, Bhutanese, and then they were like, "We want this kind of, you know, details, like, you know, your ID and such a, like, PIN and all." So first thing we did was record it. So we recorded it, and then we also confronted the scammer right there, then and there. And then I don't actually remember reporting the police, but that's what we should be doing. People were also sensitized on digital safety practices, including safe mobile use, strong password management, social media safety, two-factor authentication, and ways to handle and report cyberbullying. The program is a joint initiative of GovTech, BtCIRT, Jigme Namgyel Engineering College, with funding from Asia Pacific Network Information Center and Information Society Innovation Fund Asia. For Namgyal Wangchuck in Mongar, this is Sangay Chezom for BBS News. Dairy farmers in Samdrup Jongkhar's Wangphu Chiwog no longer have to worry about their milk going to waste. With the recent establishment of a milk processing unit in the village, farmers now have a reliable market to sell their produce and earn a steady income. Farmers now sell fresh milk directly to the local milk processing unit, earning about 35 ngultrum per litre. Some members of the village milk group run the unit, where they process the milk into butter and cheese before supplying it to the Samdrup Choling Dungkhag for sale. The facility ensures a reliable market for farmers, reduces milk wastage, and boosts income for dairy households. Before, we did not have a place to sell cheese. Now, with this unit, we can sell fresh milk directly without having to make butter or cheese ourselves. བཙོང་མི་ག་རེ་ནི་ཨན་ཅ་ཁོ་ལ། ལི་ཊར་ཤ་མ་150ཨོབ་ཏེ་ནང་ཀ། In a day, we produce about 150 liters of milk, and so far, we have not faced any problems with marketing. I have two cows and produce about 5 to 10 liters of milk a day. Selling milk here is convenient because we do not have to process it into butter or cheese at home. We used to face challenges in marketing butter and cheese. Now we sell fresh milk here at the unit, and the milk group members take care of selling butter and cheese to the market. The milk processing unit was constructed with support from CARLIP at a cost of 1.3 million ngultrum. The Gewog administration provided equipment worth 400,000 ngultrum. For Kinley Wangchuk in Samdrup Jongkhar, Deki Lhazom for BBS News. Phuentsholing Dungkhag and relevant agencies will soon commence developmental activities near the Amochu Bridge to promote tourism. Today, the area, which receives an increasing number of tourists, remains congested, lacking basic amenities. A few kilometers from Phuentsholing town towards Samtse stands the Amochu Bridge, where the serene surroundings and the river's gentle flow draw hundreds of Indian tourists each day. An old suspension bridge alongside the modern structure adds a unique charm to the site. However, the growing number of visitors also highlighted concerns over the lack of basic facilities. To address this, the Dungkhag, in collaboration with agencies such as the Bhutan Chamber of Commerce and Industry, Regional Office of Industry, Commerce and Employment, and the police, is now working to enhance the area into a more welcoming tourist destination. ནཱ་ལུ་མགྱོནམ་འདི་མངམ་མངམ་བྱོན་ང་ལས་ཏེ་ང་བཅས་ཨ་ནི་གི། With increasing number of visitors at this site, it is important to provide the required facilities. So today, officials from the relevant offices in Phuentsholing came together at the site to look at the developmental aspects. We also looked at the stability of the bridge. Soon, we will construct a toilet here and also expand the area and construct infrastructure where visitors can explore and have fun. ཏེ་གོང་འཕེལ་བཏང་ནི་གི་དོན་ལུ་ཏེ་གྲ་སྒྲིག་འབད་དོ་ཟེར་ཞུ་དོ་ལགས། ད་ཉིནམ་གཅིག་བ་ཉིནམ་གཅིག་འདི་ནང་ལུ་ཝི་ཟིཊ་འབད་མི་གི་མགྱོནམ་འདི་མར་ལས་བྱོན་མི་གི་མགྱོནམ་འདི་ཌེ་ཝི་ཟི་ཊརསི་དང་། The number of people coming here is increasing day by day. There are tourists as well as day visitors. So we also have to look at the uniqueness of the place and promote them. For example, the river here flows from Tibet. We have to sell these unique features and products. ཨ་ནི་འདི་པོརོ་ཌཀ་མི་ལུ་པོརོ་མོཊ་འབད་དགོཔ་འདི་ཡང་ཁག་ཆེ་ཟེར། ང་བཅས་བིཛ་ནེསི་ནང་ལུ་ཡུ་ནིཀ་ནེསི་ཅིག་དགོ་པས་ལགས། While the suspension bridge is one of the main attractions at the site, officials shared their concern regarding the age-old bridge. ལམ་འདི་ད་ཏེ་ཧིང་འདི་ང་བཅས་ཀྱིས་ཏེ་ཧ་མི་གོ་ཡ། ཨ་ནི་འབད་ནི་འདི་གིས། We cannot inspect and determine the stability and safety of the bridge as we are not experts. Since the lifespan of the bridge is over, we wrote to several offices in Thimphu to study the bridge, but they said there is no expert in the country who can make such studies. ཏེ་ལན་གསལ་དེ་སྦེ་ལྷོདཔ་ལས་བརྟེན་ཏེ་ཏེ་ང་བཅས་ག་དེ་སྦེ་འབད་ཐབས་མ་བྱུང་ཟེར་ཞུ་ནི་ལགས། However, officials said the bridge remains strong and safe for now. They said that police at the nearby check post will monitor the area to prevent overcrowding on the bridge. Vegetable sheds will also be built near the bridge, allowing tourists to buy fresh farm produce while creating new income opportunities for local farmers. In addition to building basic amenities, there are also plans to extend the site by constructing a road to the river bank, developing essential infrastructure, and even adding attractions such as a pond or a swimming pool, along with footpaths and steps leading to the bridge. For Kinley Dem, this is Sangay Chezom for BBS News. In football, the senior men's national football team is gearing up to face Lebanon in two crucial encounters for the final round of the AFC Asian Cup 2027 qualifiers. The Dragon Boys will play Lebanon on 9th and 14th of this month. The team will depart for Lebanon on Monday. Bhutan is currently at the bottom of the group table with 1 point from two matches. The team managed a goalless draw against Yemen and suffered a 2-1 loss to Brunei in their opening fixtures. Lebanon, on the other hand, leads the group with 4 points, followed by Brunei with 3 and Yemen with 2. With hopes of turnaround, the Bhutanese squad began training last Saturday. Players have expressed determination and optimism ahead of the clashes with group leaders Lebanon. Yemen match, we learn we must stay disciplined and focus for the full 90 minutes. And from Brunei match, we learn the importance of taking our chances and finishing well. For the next game against Lebanon, we want to attack better, defend stronger, and play together as a team. The training camp has been going very well. The boys have been putting in work and we are extremely working hard. We got pretty young squad, but we got pretty young squad and we are still maturing, but this is not an excuse. We are not going there to lose or settle for a draw. We'll go out there to win and then we'll give our best. Lebanon is the strongest team in this group. Then now, their position is first. But point is only different. Opponent point is only 4. The ours 1. The only 3 difference. So this is a very big chance, because if we can beat the Lebanon, we can rank up. So we do our best. And about tactics, strategy, and basically no change, no big change. Bhutan will play their second match against Yemen next month and conclude the qualifiers with a home fixture against Brunei in March next year. The final round of qualifiers for the 19th edition of the AFC Asian Cup has six groups of four teams each. The group winners will earn spots in the 24-team tournament set to be held in Saudi Arabia in 2027. Namgay Wangdi for BBS News. A recap of our main stories. Over 5,000 register for third round of volunteer program at GMC. Government allocates 100 million ngultrum for inclusive education interventions in 13th Plan. And Phuentsholing's Amochu Bridge area to see expansion and tourist-friendly facilities. In the weather forecast, mostly cloudy to cloudy weather with light to light rainfall is expected over the country tomorrow. The weather on Sunday and Monday will likely remain mostly cloudy to cloudy with light to moderate rainfall expected over the country and heavy rainfall at isolated places in the south. Thunderstorms with mild wind gusts are likely over a few places of the country during the period. That brings us to the end of tonight's news bulletin. Our stories are on our website, bbs.bt, and our social media pages. Thank you for being with us. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body la. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body la. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain and it accumulates there. So, child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron, through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like, he will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested, but a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable and their bodies tend to absorb more. of the nutrient and unfortunately the toxins la. So, and to add to that, they have higher nutritional needs as well as the poor dietary intake la. And these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra processed foods, which again comes with some sort of heavy metals in itself la. And these are also contributing to even the school-going children and adolescents, even the adults today consume lots of ultra processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think there, it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So, okay, if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, as we, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you ལགས, if you could keep it very brief ལགས. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be ལགས? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate ལགས. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients ལགས. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. ལགས་ལགས་ལགས། So thank you to both of you for coming today ལགས. So, and I think it's a really good reminder about the power of nourishing meals to our children ལགས. So, and then to our viewers ལགས, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཏེ་ད་ཅི་གི་བཟུམ་སྦེ་ར་གླིང་དཀར་པཱརཀ་གི་ས་སེལ་རྡོ་སེལ་རྐྱབ་ནི་ཅིག་དང་ད་ཅི་ས་སེལ་རྡོ་སེལ་རྐྱབ་བཞག་མི་འདི་ཚུ་ནང་ལུ་ཏེ་ས་ལེགས་ཤོམ་ལུ་ས་དང་བྱེམ་ལུད་འདི་ཚུ་ཏེ་ད་ང་བཅས་ཀྱིས་གླ་ལེགས་ཤོམ་སྦེ་བཟོ་སྦེ་ཐོབ་ཐང་དང་བསྟུན་ཏེ་གླ་བཟོ་སྦེ་སྦེ་བླུག་ཞིནམ་ལས་ཏེ་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ་རྩྭ་ཡང་སྤུས་ཚད་ལེགས་ཤོམ་ཏེ་ང་བཅས་ཀྱིས་རིན་གོང་མ་འཕར་མ་སྤྲོད་དེ་གིས་སྦེ་ནང་འདྲེན་འབད་དེ་བཞག་ཡི་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་ད་ནངས་པ་གནངས་ཚེ་ལས་ར་རྩྭ་བཏབ་མི་ལུ་ཡང་སྦྱོང་བརྡར་སོ་སོ་སྦེ་བྱིན་ཏེ་གིས་སྦེ་ད་ང་བཅས་ས་གོ་ས་གོ་ནང་རྩྭ་བཏབ་ནི་ཨིན་ཟེར་ཞུ་ནི་སྦེ། ས་གནས་ཁག་ལུ་བེར་སྨུག་དང་ཚལ་མའི་རྩྭ་གིས་མ་དོ་བར་རྩྭའི་རིགས་གཞན་མི་དང་མེ་ཏོག་དེ་ལས་ཤིང་གི་རིགས་མ་འདྲཝ་ཚུ་ཡང་བཙུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཁས་བླངས་ཞབས་ཏོག་གི་ལས་རིམ་དང་འབྲེལ་Innovate for GMC ཟེར་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་གསར་གཏོད་ཀྱི་ལས་རིམ་དེ་ཡང་སྒོ་འབྱེད་གནང་ཟེར་གསུངས་ཡི། ཏེ་ད་རེས་ཀྱི་དབྱིན་ཟླ་10པའི་གི་དབྱིན་ཚེས་7ལུ་འབད་བ་ཅིན་ཏེ་དྲོ་པ་ན་གཞོན་ཚུ་གི་དོན་ལུ་ལས་རིམ་ཅིག Innovate for GMC ཟེར་ད་དྲན་ཤེས་ཁྲོམ་གྱི་